སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་རྒྱང་བསྒྲགས་དངོས་མཐོང་གི་ཏེ་དམིགས་བསལ་གྱི་ལས་རིམ་ཅིག་དེ་སྦེ་ཕུལ་ནི་འབད་དོ་ཞུ་གེ་ལགས། ད་ད་རིས་ཀྱི་ཏེ་དམིགས་བསལ་གྱི་ལས་རིམ་འདི་ཏེ་མ་པ་ག་ར་གིས་ཏེ་གཟིགས་ས་དང་མཁྱེན་ས་ཨིན། ད་ཅི་ལས་ར་མི་རྗེ་བློན་ཆེན་མཆོག་གིས་ཏེ་ད་གསལ་བཤད་གནང་མི་སྐབས་སུ་ལུ་དེ་ནང་ལུ་ངོ་སྤྲོད་བཟུམ་ཅིག་སྦེ་གསུངས་གནང་ཡི་ལགས། དེ་བཟུམ་སྦེ་ར་ད་ལྟོ་གི་འདི་ཏེ་མི་རྗེ་བློན་ཆེན་གྱིས་གསུངས་མི་འདི་ར་ཨིན། ཏེ་ད་རིས་ང་བཅས་ར་འབྲུག་མཉམ་རུབ་ཚོགས་པའི་གི་གཞུང་འདི་དབུ་བརྙེས་ཏེ་གིས་སྦེ་ཏེ་ལོ་གཅིག་འཁོརཝ་མས། ལོ་གཅིག་འཁོར་ཡོདཔ་ལས་བརྟེན་ཏེ་སྦེ་ཏེ་ལོ་གཅིག་གི་ནང་འཁོད་ལུ་ཏེ་ད་ལྟོ་ག་ཅི་ར་མཛད་དེ་ཡོད་ག། ཏེ་དེ་ཚུ་དཔའ་ཉམས་ཀྱི་སྒོ་ལས་སྦེ་ཏེ་གསལ་སྟོན་མཛད་ནི་ཅིག་དང་ཏེ་མཛད་མ་ཚུགས་མི་ཡོད་རུང་ཏེ་འཆར་གཞི་ཁར་སྒྲུབ་མ་ཚུགས་མི་ཡོད་རུང་དེ་ཚུ་ཏེ་འགན་འཁྲི་དང་འགན་ཁུར་གྱི་ཐོག་ལས་སྦེ་ཞིནམ་ལས་སྦེ་ཞལ་གྱིས་བཞེས་གནང་ནུག་ཞིནམ་ལས་ཏེ་ད་རིས་ཀྱི་ལས་རིམ་ནང་བརྩམས་ཏེ་གིས་སྦེ་ང་བཅས་དེ་སྦེ་ཕུལ་དོ། དེ་འབདཝ་ལས་བརྟེན་ཏེ་སྦེ་ད་རིས་མི་རྗེ་བློན་ཆེན་མཆོག་གིས་ཏེ་ད་ནཱ་གི་དབུ་ཁྲིད་མཛད་དེ་ཡོད་པའི་གི་ཏེ་ད་གཞུང་འདི་ལོ་གཅིག་འཁོར་ཏེ་སྦེ་ཏེ་དེ་ནང་ལུ་ཏེ་ལོ་གཅིག་གི་ནང་འཁོད་ལུ་ཏེ་ད་ལེགས་ཤོམ་སྦེ་ར་ཏེ་ཕྱག་ལཱ་གནང་སྟེ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་ང་བཅས་ཁ་ཐུག་ལས་བཀྲ་ཤིས་བདེ་ལེགས་ཕུལ་ད་གཅིག་ཁར་སྦེ་ཏེ་ད་རིས་ཀྱི་ལས་རིམ་འདི་ནང་ལུ་ཏེ་བྱོན་པ་ལེགས་སོ་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་ར་ཨིན་ལགས། ད་འབྲུག་མཉམ་རུབ་ཚོགས་པའི་གི་གཞུང་འདི་དབུ་བརྙེས་ཏེ་སྦེ་ལོ་གཅིག་ཏེ་ད་རིས་ད་རིས་འབདཝ་ད་ལོ་གཅིག་འཁོར་ཏེ་གིས་སྦེ་ནཱ་བུ་གིས་ཏེ་ད་རིས་ད་ལོ་གཅིག་གི་དུས་སྟོན་འདི་དེ་སྦེ་བརྩི་སྲུང་འབད་ཡི། ཨ་ནི་སྦེ་འབདཝ་ད་ལུ་ད་དང་པ་ར་གཅིག་ལགས། ལོ་གཅིག་གི་ནང་འཁོད་ལུ་ང་བཅས་ར་ད་ལོ་གྱངས་ཁ་རྐྱབ་བཞུགས་པ་མི་བཏུབ་པས་སྨོ་ལགས། ལོ་ལྔ་ལས་བརྒལ་བཞུགས་ནི་མེད། ཨ་ནི་འབདཝ་ད་ལོ་གཅིག་གི་ནང་འཁོད་ལུ་གྲུབ་འབྲས་རྡོག་ཏོ་རིལ་རི་ཅིག་ཏེ་ངལ་རངས་ཏོག་ཏོ་ཅིག་ཏེ་ང་བཅས་ར་མི་མང་ཡོངས་ལུ་ལས་རིམ་གཟིགས་མི་ཡོངས་ལུ་ཏེ་དཔའ་ཉམས་ཀྱི་སྒོ་ལས་སྦེ་གསལ་སྟོན་མཛད་ནི་ཡོད་པ་ཅིན་དང་པ་ར་ང་གོ་སྐབས་འདི་ཕུལ་གེ་ལགས། ལགས། ལེགས་སྦེ་ཆེ་མི་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་མ་པ་ང་ར་ནཱ་རྒྱང་བསྒྲགས་ནང་འོང་འབདཝ་ད་ལོ་ཀ་ཀོ་ཅིག་ཡར་སོ་ནུག་མ་ལྷོད་པར། ཨ་ནི་འོངམ་ད་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ཆ་ཁྱབ་ག་ར་ཏེ་སྔོན་མ་ང་ར་རྒྱང་བསྒྲགས་དྲུང་འཚོ་གི་ལས་རིམ་འགོ་བཙུགས་པའི་སྒང་ལས་ར་ཏེ་སྤུན་ཆ་བཟུམ་སྦེ་འཆམ་ཏོག་ཏོ་སྦེ་རྒུད་རོགས་གཅིག་ཁར་སླབ་སྦེ་སྡོད་དེ་འབདཝ་ད་ཨ་ནི་གི་ཚོར་སྣང་ཅིག་འོང་ཡི་ཟེར་ཞུ་ནི་སྦེ། ཏེ་གཉིས་པ་ཟེརཝ་ད་ལུ་ཏེ་ང་ར་འབད་ས་ནཱ་ལྷོད་མ་ཚུགས་པ་ཨིན། ཁྱེད་ཀྱིས་ནཱ་རྒྱང་བསྒྲགས་ལས་འཛིན་ནང་ཕྱག་ཞུ་མི་ག་ར་གིས་གནམ་མེད་ས་མེད་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་དེས་རྩ་འགེངས་དེས་ཟེར། ཏེ་ཐོབ་ཐང་གི་ལས་གནམ་མེད་ས་མེད་མེད་རུང་ཞབས་ཏོག་གི་ཧོངས་ལས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ད་མི་སེར་ལུ་ཕན་པ་ཅིན་ཟེར་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་དོ་ཟེར་མི་འདི་ཏེ་ང་བཅས་གཞུང་གིས་ཏེ་ལེགས་ཤོམ་སྦེ་ར་ཤེས་ཡི་ཟེར་ཞུ་ནི་སྦེ། ཨ་ནི་ལུ་བཀའ་དྲིན་དགའ་ཚོར་དང་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ལས་ཕར་ང་ར་གིས་ཏེ་ནཱ་གི་དྲི་བ་ག་ཅི་ར་བཀོད་རུང་ལན་འདི་སྦ་གསང་མེད་པར་ཕྲང་སྟེ་ར་ཞུ་འོང་ཟེར་ཞུ་ནི་སྦེ། ལགས། ཏེ་ཞུཝ་ད་ལུ་ཏེ་ནཱ་གིས་དོ་རུང་ང་བཅས་ཀྱིས་སླབ་མི་གི་ལེགས་ཤོམ་སྦེ་ཞུ་མ་ཤེསཔ་རེ་འབད་བ་ཅིན་ནཱ་གི་ཐུགས་ཁར་རེ་མ་བབ་རེ་ཐོན་སོང་པ་ཅིན་དགོངསམ་མ་ཁྲེལ་ཟེར་ཞུ་ནི་སྦེ། གཅིག་ནཱ་གིས་འགོ་བཙུགསཔ་ད་ར་ད་རེས་ཀྱི་མཉམ་རུབ་ཚོགས་པ་གི་གཞུང་ཟེར་དེ་སྦེ་གསུངས་གནང་དེས་པ་ལགས། ད་ཨ་ནི་ང་ར་གིས་འགོ་བཙུགས་པའི་སྒང་ལས་ར་ལོ་ཀ་ཀོ་ཅིག་སྔོན་མ་བརྡ་བརྒྱུདཔ་ཚུ་དང་གཅིག་ཁར་ཁ་སླབ་ད་ང་དེ་སྦེ་ར་ཞུ་ཡི་ལགས། ད་ང་བཅས་འདི་སྔོན་མ་གི་ལུགས་སྲོལ་བཟུམ་ཅིག་སྦེ་པར་ཊི་སྲིད་ཚོགས་ཨ་ནི་གི་གཞུང་ཟེར་ང་ལས་ཏེ་ད་རེས་འབད་བ་ཅིན་འབྲུག་མཉམ་རུབ་ཚོགས་པ་འབད་ནི་འདི་གིས་འབྲུག་མཉམ་རུབ་ཚོགས་པ་གི་གཞུང་ཟེར་ཏེ་བརྡ་ཁྱབ་དེ་སྦེ་བཏང་མི་ཅིག་འདུག། ཨ་ནི་འདི་ང་གནམ་མེད་ས་མེད་ཅིག་དེ་ལུ་སྤྲོ་བ་ཡང་མེད། ཏེ་དེ་སྦེ་གསུངམ་ད་ཟེར། ལགས། འབྲུག་གཞུང་ཨིན་ཟེར། ཏེ་འབྲུག་གཞུང་འདི་ག་གིས་ར་སྐྱོང་སྟེ་འབད་རུང་ཏེ་འབྲུག་མི་སེར་གྱི་དམངས་ཀྱི་གཞུང་ཨིན། བཙག་འཐུ་གི་སྐབས་ལུ་ལོ་རྒྱུས་ག་དེ་སྦེ་སླབ་རུང་སླབ། ལཱ་ག་དེ་སྦེ་འབད་རུང་འབད། གཞུང་འདི་སྲིད་ཚོགས་ག་གིས་དབུ་བརྙེས་རུང་བརྙེས། དབུ་བརྙེས་ཞིནམ་ལས་མིག་ཏོ་གཡས་གཡོན་གཉིས་ཀ་ལུ་ཆེ་ཆུང་མེད་པར་འབད་དགོ་ཟེར་མི་འདི་ང་ར་གི་དམིགས་ཡུལ་ལུ་དེ་སྦེ་བསྐྱེད་བསྐྱེདཔ་འབད་ནི་འདི་གིས་ཏེ་ང་གིས་ནཱ་ལུ་དེ་སྦེ་གནས་ཚུལ་བཟུམ་ཅིག་སྦེ་ཞུ་ཡི་ཞུ་ནི་སྦེ། ད་དྲི་བ་འདི་རུང་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ལཱ་གྲུབ་འབྲས་དཔའ་ཉམས་ཀྱི་ཐོག་ལས་སླབ་ནི་ཅིག་ཡོད་པ་ཅིན་ཟེར། མ་གཞི་གིས་འདི་ཏེ་དང་པ་ཅིག་ལུ་ང་ར་གཅིག་གིས་འབད་འབདཝ་གི་ལཱ་ཡང་ག་ནི་ཡང་མེད། གཉིས་པ་ཟེརཝ་ད་ལུ་གནམ་མེད་ས་མེད་དཔའ་ཉམས་ཀྱི་ཐོག་ལས་ཏེ་སླབ་བཏུབ་པའི་གི་སླབ་དགོ་པའི་གི་མི་འདི་ཟེར་ཞུ་ནི་སྦེ། མ་པ་ད་རེས་ཀྱི་ལས་རིམ་ལོ་གཅིག་གི་ཏེ་མཇུག་བསྡུ་སྟེ་གིས་སྦེ་ཏེ་འབད་འབདཝ་ཅ་ཅོ་ག་དེ་སྦེ་ཡོད་ག་མི་སེར་ལུ་གོ་བ་བརྡ་སྤྲོད་འབད་དགོ་པས་ཟེར་གྱི་ལས་རིམ་བཟུམ་ཅིག་སྦེ་ཚོརཝ་མས། ང་ར་འབད་ནི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། གོ་སྐབས་མ་ཐོབ་ནི་འདི་གིས་གོ་སྐབས་ཐོབ་ད་མི་སེར་དང་གཅིག་ཁར་ཏེ་ད་སྨོན་ལམ་ཅིག་ལེགས་ཤོམ་སྦེ་བཏབ་ཚུགས་རུང་བཏུབ་པས་ཟེར། ང་བཅས་ཀྱི་འཆར་གཞི་འདི་ཚུ་ག་དེ་སྦེ་བརྩམས་བཞག་ཡི་ག་ཨ་ནི་ཅིག་ཞུ་ནི་གོ་སྐབས་ཅིག་འབད་རུང་བཏུབ་པས་ཟེར་ཏེ་འབད་འབདཝ་ཨིན་ཟེར་ཞུ་ནི་སྦེ། ཏེ་ཨིན་རུང་ཏེ་ད་མི་སེར་གྱི་ཐུགས་ཁ་ལུ་འབད་བ་ཅིན་རང་གི་ལག་པར་ས་འབག་སྦེ་མ་ལྷོད་ཚུན་ཚོད་ཏེ་གྲུབ་འབྲས་ཀྱི་གྲངས་སུ་ལཱ་ལེགས་ཤོམ་སྦེ་འབད་བའི་གྲངས་སུ་ལྕོགས་གྲུབ་འབད་བའི་གྲངས་སུ་འདི་ཏེ་ང་བཅས་མི་སེར་གྱིས་ཏེ་ང་བཅས་བཙུགས་མི་བཏུབ་ཟེར་ང་བཅས་ཀྱིས་ཤེས་ལགས། ཨིན་རུང་ཁྱད་མེད་ཟེར་ཞུ་ནི་སྦེ། འཆར་གཞི་བརྩམ་ནི་གི་ཐད་ཁར་ཨིན་པ་ཅིན་འདི་ང་བཅས་ཀྱིས་མ་བཏུབ་འཆར་གཞི་བསྐྱར་སྒྲུབ་འབད་དགོ། བཏུབ་མི་འདི་ཚུ་ལེགས་བཅོས་འབད་དགོ། འཆར་གཞི་མེད་མི་འདི་ཚུ་གསརཔ་བརྩམ་དགོཔ་འདི་ང་བཅས་ཀྱིས་ལོ་གཅིག་ནང་ལུ་ཞུན་དག་སྦེ་དབྱེ་བ་ཕྱེ་སྟེ་འབད་ཡི་ཟེར་ཞུ་ནི་སྦེ། ལགས། རྒྱལ་ཁབ་ནང་ལུ་སྲིད་བྱུས་ར་སྲིད་བྱུས་བདུན་དེ་ཅིག་ང་བཅས་ཀྱིས་ཆ་འཇོག་གྲུབ་གནང་ཡི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཨ་ནི་ས་ཆ་འཇོག་གྲུབ་མི་གི་སྲིད་བྱུས་འདི་ལ་ལུ་ཅིག་ཏེ་ད་ལྟོ་ཁེ་ཕན་ལོ་གཅིག་གཉིས་ཅིག་གི་རྒྱབ་ལས་ལ་ལུ་ཅིག་གིས་ལོ་ལྔ་དྲུག་ཅིག་གི་རྒྱབ་ལས་ད་དཔེ་འབད་བ་ཅིན་ང་བཅས་ར་ཨིང་སྐད་ནང་ལུ་Human Settlement Policy མས། ང་བཅས་ར་མི་འདི་ཚུ་སྡོདཔ་ད་ལུ་ས་གོ་ག་ཅི་བཟུམ་ནང་སྡོད་པ་ཅིན་ཁྱིམ་ག་ཅི་བཟུམ་དགོཔ་ཨིན་ན། ས་གི་དབྱིབས་ག་ཅི་བཟུམ་ནང་ལུ་ཁྱིམ་ཐོབ་ཐང་ག་ཅི་བཟུམ་ཡོདཔ་ཨིན་ན། ཨ་ནི་བཟུམ་གྱི་དབྱེ་ཞིབ་ནང་ང་འབད་དེ་གིས་སྦེ་ང་བཅས་ཀྱིས་སྲིད་བྱུས་ནང་བཙུགས་ཏེ་གིས་སྦེ་ཏེ་ཆ་འཇོག་གྲུབ་ཅི་ལགས། ད་ཨ་ནི་ཚུ་ད་ལྟོ་མི་སེར་གྱིས་མཁྱེན་མི་མཁྱེན་དེ་རུང་མཁྱེན་ནི་གི་གོ་སྐབས་ཡང་མིན་ནུག། ཏེ་ཐུགས་དགྱེས་ནི་གི་གོ་སྐབས་དེ་ཡོད་ར་མེད་ཞུ་ནི་སྦེ། ལགས། ཨིན་རུང་ར་ཏེ་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ང་ར་གིས་དུས་ཤུལ་ལན་འབད་ཚུགསཔ་འདི་ དང་པ་ར་ང་གིས་ཤེས་རིག་འདི་གཙོ་བོ་བཏོན་ཡི་ཟེར་ཞུ་ནི་སྦེ་ལགས། ང་བཅས་ར་གིས་ཤེས་རིག་འདི་གཙོ་བོ་བཏོན་ད་པ་ཅིན་ཏེ་བུ་ཚུ་ལུ་ཡོན་ཏན་འདི་འོས་འབབ་དང་ལྡན་མི་གི་ཡོན་ཏན་གནམ་མེད་ས་མེད་མཐོ་རིམ་ཤེས་ཚད་གཙུག་ལག་ཤེས་ཚད་འདི་ཚུ་མཐར་འཁྱོལ་ཏེ་གི་སྦེ་ཡོན་ཏན་གནམ་མེད་ས་མེད་ཡོད་རུང་ནཱ་རྒྱལ་ཁབ་ནང་ཕན་མི་གི་ཡོན་ཏན་མེད་པ་ཅིན་ང་བཅས་ནཱ་གི་གཡོག་དང་བསྟུན་བསྟུན་མི་གི་མི་སེར་གྱི་བསམ་པ་སེམས་བསྐྱེད་མི་སྡེ་གི་ལྕོགས་གྲུབ་དང་བསམ་པ་སེམས་བསྐྱེད་དང་བསྟུན་བསྟུན་མི་ཡོན་ཏན་མེད་པ་ཅིན་རྒྱལ་ཁབ་འདི་ང་བཅས་ནཱ་ལུ་དགའ་ཏོག་ཏོ་སྐྱིད་ཏོང་ཏོ་མི་འདི་ཚུ་ལཱ་ཁག་འབད་ནི་མས་ཟེར་མི་འདི་གིས་ཤེས་རིག་ལུ་གཙོ་བོ་བཏོན། ཏེ་དངུལ་ཕོགས་ཡར་སེང་ལས་འགོ་བཟུང་སྟེ་གི་སྦེ་ཏེ་སློབ་དཔོན་ལུ་མཐོ་སུ་ཅིག་བྱིན། ཆོས་ཚན་10ནས་11ནང་འགྱོ་ནི་གི་དོན་ལུ་བུ་ཚུ་ག་ར་ལུ་གོ་སྐབས་ཕུལ། 12རྫོགས་པའི་སྒང་ལས་12རྫོགས་མི་ག་ར་ལུ་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་མཐོ་རིམ་ཤེས་ཚད་ད་ལྟོ་འབད་བ་ཅིན་ཏེ་RUB གི་ལའིན་ནང་ཨིན་མས། ཨ་ནཱ་ཕར་འགྱོ་ནི་གི་ལས་རིམ། དེ་ལས་ཕར་སྦེ་ང་བཅས་ར་ལག་རྩལ་དང་རིག་རྩལ་གྱི་སྦྱོང་བརྡར་འབད་ནི་གི་ཊི་བེཊ་ཟེར་མས། ཨ་ནི་ང་བཅས་ཀྱིས་ཏེ་མཐོ་རིམ་ཤེས་ཚད་དང་འདྲ་འདྲ་སྦེ་ཌི་པི་ལོ་མ་ཨེཌ་ཝཱནསི་ཌི་པི་ལོ་མ་མཱསི་ཊརསི་རྐྱབ་ནི་བེ་ཅི་ལརསི་PhD རྐྱབ་ནི་གི་ཁོང་རའི་ལམ་ཧིང་སངས་ས་སྦེ་ཏེ་བཟང་ད་ཡི་ཟེར་ཞུ་ནི་སྦེ་ལགས། ཏེ་ང་ར་གིས་འབད་བ་ཅིན་ཤེས་རིག་ལུ་གཙོ་བོ་བཏོན་མི་འདི་གིས་འདི་ཏེ་ད་རེས་འདི་ང་ར་ཡང་གསར་ཏེ་གི་ལངམ་མས། ཏེ་རང་ལོ་རྒས་འཇིག་རྟེན་འཛམ་གླིང་འདི་སྤང་སྟེ་གི་སྦེ་འགྱོ་སྦེ་རང་གི་འཚོ་མཚམས་ཚུ་གི་སྐབས་ལུ་གྲུབ་འབྲས་ལེགས་ཤོམ་ཐོན་མི་སྐབས་ལུ་འདི་ཏེ་དཔའ་ཉམས་ཅིག་སྦོམ་སྦེ་ར་བྱུང་ཚུགས་ནི་མས་ཟེར་མི་འདི་གིས་ཏེ་ནཱ་གི་ལན་ལུ་འདི་ང་གིས་ཤེས་རིག་ལུ་གཙོ་བོ་བཏོན་ནི་འདི་གིས་སྦེ་ཏེ་ཨ་ནི་གསར་ལངས་ཏེ་ཡོད་ཟེར་མི་ཅིག་ཞུ་གེ་ཟེར་ཞུ་ནི་སྦེ་ཨིན། ལགས། ད་མ་པ་ཤེས་རིག་ལུ་གཙོ་བོ་བཏོན་ཏེ་སྦེ་དེ་ནང་ལུ་ལམ་སྟོན་དང་དེ་ལས་དེ་བཟུམ་མའི་ནཱ་ཕར་གྱི་འཆར་གཞི་འདི་ཚུ་ལེ་ཤ་བརྩམས་ཏེ་སྦེ་ཏེ་ཕྱག་ལཱ་གནང་ད་ཡི། ཏེ་དཔའ་ཉམས་ཀྱི་སྒོ་ལས་གསུང་ནི་ཅིག་འདི་ཨིན་ཟེར་གསུངས་ཏེ། ད་ཅི་ལགས། ད་ནཱ་གིས་ད་ཅི་མི་མང་ལུ་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་ནང་འབད་རུང་འདྲ་དེ་ལས་ང་བཅས་རྒྱང་མཐོང་ནང་ལུ་གནས་ཚུལ་ནང་ལུ་ང་ར་གིས་ནཱ་གིས་གསུངས་མི་འདི་ཉན་སྦེ་འབད་བའི་སྐབས་སུ་ལུ་ད་རེས་ལོ་གཅིག་འདི་ཏེ་ཧིབ་ཅིག་ཧ་ལམ་ཏེ་ད་འཆར་གཞི་འདི་ཚུ་ར་བརྩམས་སྲིད་བྱུས་འདི་ཚུ་ར་བཟོ་ཞིནམ་ལས་ཏེ་ལུས་སོཔ་བཟུམ་མའི་གི་ཚོར་སྣང་བཟུམ་མའི་དེ་སྦེ་བྱུང་ཟེར་ཅིག་ལགས། ད་ནཱ་ཕར་ལུ་འཆར་གཞི་ག་ར་བཟོ་ཟེར་སྲིད་བྱུས་ག་ར་ཏེ་ཧིབ་ཅིག་གྲ་སྒྲིག་ཡོད་ལག་ལེན་འཐབ་ནི་གུ་ལྷོད་ཟེར་ཟེར་བའི་གི་གསུང་བཤད་ཅིག་ནཱ་མི་རྗེ་བློན་ཆེན་གྱིས་གནང་སྟེ་ཨ་ནི་འབདཝ་ད་ལུ་འདས་པའི་གི་ལོ་གཅིག་གི་རིང་ལུ་འདི་ད་ཧེ་མ་གི་སྲིད་བྱུས་འབད་རུང་འདྲ་འདི་ཚུ་ཏེ་ནོར་བ་དང་འཛོལ་བ་འདུག་ཟེར་ང་བཅས་ཀྱིས་མི་ཤེས་ལགས། མ་ཤེས་ཏེ་འབད་རུང་ཏེ་ད་ནཱ་གི་ཁ་ཐུག་ལས་འབད་བ་ཅིན་ཧ་ལམ་འཆར་གཞི་དང་སྲིད་བྱུས་ནང་ར་ཏེ་ལོ་གཅིག་རྫོགས་སོཔ་བཟུམ་མའི་གི་ཚོར་སྣང་རེ་ང་ར་གིས་བྱུང་ཟེར་ཅིག་ཅིག་གསུང་གནང་སོང་ཅིག། ལགས། མ་པ་དེ་ཐུགས་བདེན་ཟེར་ཞུ་ནི་སྦེ། ང་བཅས་ར་ལུ་སླབ་ལུ་གཅིག་ལུ་གོ་ལུ་གཉིས་ཟེར་ཨ་ནི་སྦེ་འགྱོ་འོང་ལགས། ཏེ་ནཱ་ཕར་ཞུ་མི་གིས་ཞུ་མ་ཤེས་རུང་གསན་མི་གིས་གསན་ཤེས་པ་ཅིན་ཏེ་ལོ་རྒྱུས་སོ་སོ་སྦེ་འགྱོ་སྟེ་འོང་། ཏེ་མ་པ་ལཱ་ཡང་ང་བཅས་ར་སྤྱིར་བཏང་གི་ལྟ་བུ་ན་བུ་གི་ལཱ་འདི་ཨ་རྟག་བཟུམ་སྦེ་ར་འབད་དེ་ར་ཡོད་ལགས། ཏེ་ང་བཅས་ཀྱིས་ལཱ་འབད་སྲིད་བྱུས་བརྩམས་གྲུབ་འབྲས་སྟོན་སྟོནམ་འདི་ད་ཅི་ང་ཁྱོད་ར་ལུ་ཞུ་དོ་བཟུམ་སྦེ་དངུལ་ཕོགས་ཡར་སེང་གི་ལས་རིམ་འདི་མར་ཉུང་ཤོས་ལུ་མཐོ་ཤོས་སྦེ་ཕུལ། ཡར་མཐོ་ཤོས་ལུ་ཉུང་ཤོས་སྦེ་ཕུལ། སློབ་དཔོན་ལུ་བརྒྱ་ཆ་ལས་75ཚུན་ཚོད་ཡར་སེང་སྦེ་ཕུལ་མི་འདི་ཚུ་སྲིད་བྱུས་ཡང་བརྩམས་གྲུབ་འབྲས་སྟོན་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་ར་དཔེ་ཅིག་ཞུ་བ་ཅིན་ད་ང་བཅས་ར་ད་རེས་ནངས་པ་གླ་འཁོར་ཊེག་སི་བཏང་མི་གི་ཆ་རོགས་འདི་ཚུ་ལུ་ཆོས་ཚན་ཀི་ལཱསི་བརྒྱད་དགོ་ཟེར། བརྒྱད་མེད་པ་ཅིན་ཁོང་གླ་འཁོར་གྱི་གོ་སྐབས་མེད་ཟེར། བཏང་ནི་གི་འགྲུལ་འཁོར་བཏང་ནི་གི་གོ་སྐབས་མེད་ཟེར། དེ་ད་རུང་བརྒྱད་ལས་10ལུ་སོན་ཚུགས་པ་ཅིན་ལེགས་ཤོམ་འོང་ནི་མས་ཟེར་བའི་གི་ཏེ་ལོ་རྒྱུས་ཨ་ནི་སྦེ་སྡོད་ནུག་ལགས། ང་བཅས་གཞུང་འོགམ་ལས། ཏེ་ང་གིས་སླབ་ཅི། ད་དེ་གླ་འཁོར་བཏང་མི་ཟེར་མི་འདི་ཡི་གུ་འབྲི་ལྷག་ཤེས་པ་ཅིན་ཁ་སྐད་ཅིག་ཤེས་པ་ཅིན་ང་བཅས་ར་ཕྱི་གླིངཔ་ཨིན་རུང་འདྲ་ང་བཅས་ར་གི་ནང་གི་རྫོང་ཁ་ཨིན་རུང་འདྲ་ཡི་གུ་འབྲི་ལྷག་ཅིག་ལེགས་ཤོམ་སྦེ་ཤེས། ག་རི་ནང་འཛུལ་མི་གི་རང་གི་སྣུམ་འཁོར་ནང་འཛུལ་མི་མི་འདི་དང་གཅིག་ཁར་ལུ་ཏེ་ཕར་དང་ཚུར་གྱི་དྲི་བ་དྲིས་ལན་ཅིག་འབད་ཚུགས་པ་ཅིན་དེ་གིས་ར་བཏུབ་ཟེར། ཆོས་ཚན་འདི་ཀི་ལཱསི་བརྒྱད་དགོ་ལོ་10དགོ་ལོ་ཟེར་གྱི་སར་ཊི་ཕི་ཀེཊ་ཁག་མི་ཆེ། མི་འདི་གི་ཁོག་པར་ཡོད་པའི་ཡོན་ཏན་འདི་གིས་བཏུབ་ཟེར་འབད་ནི་འདི་གིས་ང་ཆོས་ཚན་འདི་མེདཔ་བཟོ་ད་ཡི་ཟེར་ཞུ་ནི་སྦེ། ལགས། ཆོས་ཚན་མེདཔ་བཟོ་ད་ཞིནམ་ལས་དཔེ་ཆ་རང་གི་ཁྱིམ་ནང་སྡོད་དེ་གིས་སྦེ་སློབ་གྲྭ་ནང་ཉིནམ་གཅིག་ར་མ་འགྱོ་རུང་ཁྱད་མེད་ལགས། དཔེ་ཆ་རང་གི་ཁྱིམ་ནང་ལྟ། ཆུང་ཆུང་འདི་ཏེ་ལག་ཁྱེར་ལེན་མ་འོངམ་ད་གིས་ཆུང་ཆུང་འདི་མཐར་འཁྱོལ་ཚུགས་པ་ཅིན་བཏུབ་ཟེར་འབད་ནི་འདི་གིས་དེ་གིས་ང་བཅས་རའི་གཡུས་ཁ་གི་ཏེ་ཨམ་གཉིས་གསུམ་ཅིག་དང་ཨ་ནི་ཚུ་འདི་ཏེ་ང་རའི་ཡིག་ཚང་ནང་འོང་སྟེ་ར་ཨ་ནི་གིས་ཏེ་ང་བཅས་ཀི་ལཱསི་བཞི་ལས་བརྒལ་མ་བཏང་འདི་གིས་ད་ལྟོ་ཚུན་ཚོད་གོ་སྐབས་ཅིག་ཐོབ་པ་ཅིན་མནོ་སྡོད་དེ་སྦེ། ལགས་སོ། གནམ་མེད་ས་མེད་ཕན་ཡི་ཟེར། གཅིག་འདི་ང་བཅས་ར་གི་ད་སྣུམ་འཁོར་ཊཱག་གི་དོས་ཚད་ཀྱི་ལྗིད་ཚད་ཡར་སེང་ནི་འདི་མས། ཏེ་ལྗིད་ཚད་འདི་ཡར་སེང་ད་ལྟོ་དོས་ཐེབས་འབག་ཚུགསཔ་བཟོ་ད་ཡི་ལགས། འབག་ཆོགཔ་བཟོ་ད་ཡི། འབག་སྟེ་ར་ཡོད་ཞུ་ནི་སྦེ། གཅིག་ང་བཅས་ར་མར་བསམ་རྩེ་ལས་མར་ཏེ་རྡོ་བཏོན་ཏེ་གིས་སྦེ་མར་ཨིན་ཌི་ཡ་དང་བང་ལ་དེཤ་ལུ་ཚོང་རྐྱབ་མི་འདི་མས། ཨ་ནི་མི་བཏུབ་པས་ཟེར། དང་ཕུ་གི་ལམ་ལུགས་གུ་ར་བཀལ་བཞག། ཊཱག་རེ་རེ་ལས་ཏི་རུ་200 300ཡང་མ་ཐོབ་པར་སྡོད་ནུག་ཟེར། ཨ་ནི་ང་བཅས་ཀྱིས་ཡར་སེང་འབདཝ་ད་སྔོན་མ་རྡོ་རེ་ནང་ལུ་ཏི་རུ་འབུམ་12 13ཅིག་ལས་བརྒལ་མི་ཐོབ་པས་ལགས། ད་རེས་འབདཝ་ད་རྡོ་རེ་ནང་ལུ་ཏི་རུ་འབུམ་50 55 རེ་ཐོབ་སྟེ་ཡོད་ཟེར་ཞུ་ནི་སྦེ། ལགས། ཨ་ནི་ཚུ་ག་ར་ང་བཅས་ཀྱིས་ཞིབ་དཔྱད་རྐྱབ་ཅིན་བཏུབ་མི་འདི་བཏུབ་པས་ཟེར་ཆ་འཇོག་བསྐྱར་གྲུབ་འབད་ཆ་འཇོག་མཛད་གནང་། མ་བཏུབ་པས་ནི་མི་བཏུབ་པས་ཟེར་ང་བཅས་ཀྱིས་ཆ་འཇོག་འབད་བཏང་ད་ཡི་ཟེར་ཞུ་ནི་སྦེ། ཨིན་ན་ལུ་ལཱ་འབདཝ་ད་ལུ་ད་ཅི་ང་ར་སླབ་དོ་བཟུམ་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ནང་ལུ་ཏེ་བློན་པོ་10དང་དེ་གུ་ང་ར་བཀལ་སྦེ་ང་བཅས་11། ང་བཅས་11གི་གྲས་མང་ཤོས་ཕམ་ABC ར་མ་ཤེས་མི་ཕམ་སྦེ་ག་ར་ཉམ་ཆུང་གཡུས་ཁ་ལས་བཙའ་སྟེ་སྡོད་པའི་གི་ཕམ་ཅིག་སྦེ་ཕ་མའི་བུ་ཚུ་ཅིག་སྦེ་འབདཝ་ད་ལཱ་འབདཝ་ད་ལུ་ཏེ་ད་ཕར་དང་ཚུར་གནམ་མེད་ས་མེད་འདོན་མ་དགོཔ་སྦེ་རྒྱལ་ཁབ་ལུ་ཕན་མི་ མི་སེར་གྱི་དཀའ་ངལ་ཨ་ནི་ཨ་ནི་སེལ་ནི་གི་དོན་ལུ་ལམ་ལུགས་འདི་ཨ་ནི་སྦེ་དགོ་པས་ཟེར་མི་འདི་ང་བཅས་ཀྱིས་ཐད་ཀར་དུ་འབད་ཚུགསཔ་གི་ལཱ་ལེ་ཤ་འབད་ཡི་ཟེར་ཞུ་ནི་སྦེ། ཕྱི་འབྲེལ་གྱི་ལཱ་ཨིན་པ་ཅིན་ང་གིས་གཞན་ཁར་ཡང་ཞུ་ཡི། རྒྱལ་ཁབ་གཉིས་གསུམ་ཅིག་དང་གཅིག་ཁར་ལོ་གཅིག་ནང་ལུ་འབད་ར་འབད་དགོ་ཟེར། མར་ཨོསི་ཊེ་ལི་ཡ་ལུ་ང་བཅས་ཀྱིས་ཏེ་སྐུ་ཚབ་ཀྱི་ཡིག་ཚང་རྐྱབ་ནི་གི་ལས་རིམ་ཡང་བཟོ། མར་ལུ་ད་འབད་མར་ཨོསི་ཊེ་ལི་ཡ་གི་གཞུང་གིས་ཏེ་ང་བཅས་ལུ་ངོས་ལེན་གནང་བཏུབ་པའི་ལེགས་ཤོམ་ཨིན་མས། ག་ཡ་ཟེར་མར་གྱི་ས་ཡང་གནང་ག་གནང་སྦེ་ཏེ་ཡིག་ཚང་རྐྱབ་ནི་གི་ལཱ་རེ་འབད་དོ་ཟེར་ཞུ་ནི། ལགས་སོ། ད་ཨ་ནི་སྦེ་ང་བཅས་ཀྱིས་དེ་ནང་ལུ་མནོ་བ་ཅིན་ཕན་མེད་ཡོད་དེ་འདི་འདུག་ཟེར་མི་འདི་བབ་ས་མེད་པར་འབད། མི་བཏུབ་པས་ཟེར་མི་ཚུ་ཞིབ་དཔྱད་ལེགས་ཤོམ་སྦེ་རྐྱབ། ཞིབ་འཚོལ་ལེགས་ཤོམ་སྦེ་འབད་ཞིན་ན་བསྒྱུར་བཅོས་རེ་འབད་འབད་ནི་འདི་གིས་ཏེ་ང་བཅས་ད་ལྟོ་ཚུན་ཚོད་ཏེ་ནང་ན་འཛུལ་ཞིབ་འཚོལ་ར་འབད་སྡོད་དོ་བཟུམ་སྦེ་ཏེ་མི་སེར་གྱིས་དེ་སྦེ་ཚོར་དོ་འོང་། ཏེ་ད་དེ་སྦེ་འདི་རྩ་ལས་མེན་ཟེར་ང་ར་གིས་འབད་བ་ཅིན་དེ་སྦེ་ཨིན་ཟེར་ཞུ་ནི་སྦེ་ཨིན། ལགས། མི་རྗེ་གཅིག་ལགས། ད་ང་ཞི་གཡོགཔ་སྤྱིར་བཏང་གི་དབང་ལུ་སྦེ་ཞུ་དགོ་པས་ལགས། ད་དེ་ཚུ་ཡང་ང་བཅས་ར་ཞི་གཡོགཔ་སྤྱིར་བཏང་གི་སྤྱིར་བཏང་ཟེརཝ་ད་ལུ་ག་ར་དང་གཅིག་ཁར་ང་བཅས་ཀྱིས་དྲི་ལན་འབད་ནི་གོ་སྐབས་འདི་ག་ཐོབ་ནི་ལགས། དེ་འབདཝ་ད་ལུ་རེ་རེ་གཉིས་གཅིག་ཁར་ལུ་ང་བཅས་ཀྱིས་འབད་འབདཝ་ད་ལུ་ད་ད་ཅི་ནཱ་གིས་གསུངས་དེ་ལགས། མར་སྡེ་རིམ་འོག་མ་ཚུ་ལུ་ཏེ་ཨ་ཙི་ཙི་ཐོབ་ཐང་ཡར་སེང་ཡི་ཟེར། ཏེ་ཡར་གོངམ་ཚུ་ལུ་ཏེ་ད་བརྒྱ་ཆ་ཆུང་ཀུ་ཅིག་སྦེ་བཞག་སྟེ་འབད་རུང་ཏེ་རུང་ཧེ་མའི་ཚད་གཞི་ཡར་ཡོད་ནི་འདི་གིས་མཐོ་སུ་ཅིག་སྦེ་ཡར་སོང་། བར་ན་བཀོ་མི་ཚུ་ལུ་ཨ་ཙི་ཙི་ཁྱད་ཆོས་མ་ཐོབ་བཟུམ་ཅིག་སྦེ། བར་ན་བཀོ་མི་ཚུ་ལུ་ཡང་ཅིན་མ་མཉམ་བཟུམ་ཅིག་གི་ཚོར་སྣང་བྱུང་སྲིད་དེ་ཡོད་པའི་ཁར་ལུ་གཅིག་འདི་ད་ལོ་ཡར་བྱུང་ལས་འབད་བ་ཅིན་ཏེ་ད་དེ་ནང་ལུ་ཏེ་ད་འཐུས་འདི་ཚུ་ཉིན་ལྟར་གྱི་འཐུས་འདི་ཚུ་ཡར་སེང་མས་ཟེར། ལོ་ཡར་བྱུང་ལས་འབདཝ་འདྲཝ་ཅིག་འབད་བ་ཅིན་ད་ཉིན་ལྟར་གྱི་རོགས་སྣུམ་འཁོར་གྱི་སྤྱོད་འཐུས་ཀྱི་ཐོབ་ལམ་འདི་ཚུ་འདུག་ལགས། མའི་ལེཇ་འདི་ཚུ་གི་ཐད་ཁར་འབདཝ་ད་ལུ་ཏེ་ཐོབ་ལམ་འདི་ཚུ་ཏེ་ཧེ་མ་རོགས་རང་རང་སོ་སོ་གི་ཏེ་ད་སྡེ་རིམ་དང་འཁྲིལ་ཏེ་སྦེ་རང་རང་སོ་སོའི་གོ་ས་གོ་གནས་དང་འཁྲིལ་ཏེ་སྦེ་ཐོབ་མི་འདི་ཚུ་ཏེ་ལ་ལུ་ཅིག་མ་ཐོབ་བཟོ་ད་ནུག་ཟེར་བའི་གི་ལོ་རྒྱུས་རེ་བཤད་དེ་སྦེ་ཁོང་ཁ་ཐུག་ལས་ཨ་ཙི་བློ་ཕམ་བྱུང་ནི་འདུག་ལགས། ད་ཨ་ནི་ཚུ་ནཱ་མི་རྗེ་གིས་འབད་བ་ཅིན་འདི་ལུ་ག་ཅི་གསུང་ནི་ཡོད་ག་ཅིག། ལགས། མ་པ་འདི་ད་བློ་ཕམ་ཟེརཝ་ད་ལུ་ཏེ་ད་འདི་ནང་ལུ་འདྲ་གཅིག་འདྲ་གཉིས་སྦེ་ཆགས་དགོ་པས་པ་ལགས། ཏེ་མ་གཞི་གི་འདི་བང་མཛོད་ནང་ར་ཡོད་དེ་གི་སྦེ་འབད་བ་ཅིན་འདི་དེ་བ་འདི་མངམ་སྦེ་འོས་འབབ་ཡོད་ཟེར་ཞུ་ནི་སྦེ། འོས་འབབ་སྦེ་ཡོད། ཏེ་རང་ལས་སྤྲོ་བ་ཡང་དང་འདོད་ཡོད་ཟེར་ཞུ་ནི་སྦེ། ཨིན་རུང་བང་མཛོད་ནང་ལུ་ཏེ་གྱངས་ཁ་ཆོད་ཆོདཔ་ཅིག་ལས་བརྒལ་མེད་པའི་འབད་ནི་འདི་གིས་ཏེ་ཨ་ཙི་རྒྱ་ཆེ་ཤོས་ཅིག་ཏེ་ཤེས་རིག་དང་གསོ་བ་ལུ་ཕུལ་ཡི་ལགས། ང་བཅས་ཀྱིས་རྒྱ་ཆེ་ཤོས་ཅིག། ཏེ་ང་བཅས་ར་གི་གཞུང་གཡོགཔ་ནང་འཁོད་ནང་འབད་བ་ཅིན་ཏེ་ཡར་མཐོ་ཤོས་མཐོ་ཤོས་འདི་གིས་བརྒྱ་ཆ་6། མར་དམའ་ཤོས་དམའ་ཤོས་འདི་གིས་བརྒྱ་ཆ་35ཚུན་ཚོད་ཕུལ་སྦེ་འབདཝ་ད་ཏེ་ད་གྲངས་འདྲ་བཟོ་སྟེ་གིས་ཕུལ་བ་འདི་ཏེ་ཡིག་ཚང་ནང་ལུ་སྟབས་ར་མི་བདེ་འོང་ཟེར་མནོ་སྟེ་ཨིན་ལགས། ལགས། ཏེ་ཁོང་དཔེ་ཡོན་ཅིག་དགོ་པས། དེ་ནང་ལུ་ཤེས་ཚད་ཀྱི་ཐོབ་ཐང་ཅིག་དགོ་པས། དེ་དང་བསྟུན་བསྟུན་མི་འགན་ཁུར་དང་བསྟུན་བསྟུན་མི་གི་ཐོབ་ཐང་ཅིག་ཕུལ་དགོ་པས་འབད་འབདཝ་ད་ཏེ་གྱངས་ཁ་འདྲ་འདྲ་ཕུལཝ་ད་ཨ་ཙི་མི་བཏུབ་པས་ཞུ་ནི་སྦེ། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་བརྒྱ་ཆ་ལས་བཅད་པ་ཅིན་མཐོ་ཤོས་འདི་གིས་5ལས་6ལས་འགོ་བཙུགས་ཏེ་གིས་སྦེ་མར་དམའ་ཤོས་འདི་ལུ་བརྒྱ་ཆ་ལས་35ཚུན་ཚོད། ཕྱི་མི་གི་ཁང་གླ་འདི་ང་བཅས་ཀྱིས་ཏེ་ཡར་ལས་མར་སྦེ་བརྒྱ་ཆ་ལས་20་20་20་20་སྦེ་འོང་མི་ཤུལ་ལས་དེ་སྦེ་ར་བཏང་ད་པ་ཅིན་འདི་མར་དམའ་ཤོས་དམའ་ཤོས་ཀྱི་ཏི་རུ་1500་600ཅིག་མི་ཐོབ་པས་ལགས། ད་ཨ་ནི་འབད་ནི་འདི་གིས་1500་600གིས་འདི་ས་མཐའ་ཟུར་ནང་གཡུས་ནང་ཕར་སྦ་གུ་ནང་ཕར་སྡོད་རུང་ཏི་རུ་1000ལྷག་སྦེ་སླབ་མས་ཟེར། དེ་གིས་འདི་མི་བཏུབ་པས་ཟེར་འབད་ནི་གིས་ཏི་རུ་3500ལྷོདཔ་ཅིན་ཨ་ནི་ལས་མར་ད་ག་ར་ཤོར་ཅི་སྦེ་བཞག་ཡི་ཟེར་ཞུ་ནི་སྦེ། ཏེ་ཧེ་མ་འབད་བ་ཅིན་ང་བཅས་ར་ད་རེས་འོག་ལས་ལཱ་འབད་མི་ཚུ་ཕྱག་ཞུ་མི་འདི་ཚུ་ESP་GSP་འདི་མི་ཚུ་དཀར་ཚེས་ཉིན་ཚེས་རྐྱབ་དགོ་མི་འདི་ར་ཁོང་ཨིན་ལགས། ཁོང་འདི་སྡོད་པ་དེ་ཐོབ་ནི་ཉུང་སུ་ཅིག་ཨིན་ཟེར་བ་གིས་ད་རེས་གཞུང་གི་ལཱ་འདི་མཇུག་བསྡུ་སྦེ་ནངས་པ་ལས་ཏེ་གཞུང་ལས་དགོངསམ་ཞུ་ཡི་ང་ལས་ཁོང་འབག་ནི་ཏེ་ག་ནི་མེད་ཟེར་ཞུ་ནི་སྦེ། སྡོད་པ་དེ་ཉུང་སུ་མས་ཟེར་སླབ་པ་གིས་འབག་སྟེ་འགྱོཝ་ད་ག་ནི་མིན་ནུག་ཟེར་འབད་ནི་འདི་གིས་ཨ་ནཱ་ལུ་ཡང་ང་བཅས་ཀྱིས་པེན་ཤཱན་དང་པོ་བི་ཌེནཊ་ཕཱནཌ་དགོངས་ཞུ་གི་འཐུས་འདི་ཚུ་ག་ར་ཡོདཔ་སྦེ་བཟོ་ཡི་ལགས། ད་ཨ་ནི་འབདཝ་ད་རུང་ཁོང་ར་གི་དངུལ་ཕོགས་ལས་དུམ་གྲ་ཅིག་བཏོག། བརྒྱ་ཆ་ལས་འབད་བ་ཅིན་150དེ་ཅིག་གཞུང་ལས་བཏོག་བཙུགས་སྦེ་ང་ལས་དེ་ལུ་ཡང་ཁེ་ཕན་ཅིག་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་སྦེ། ལགས། ད་ཨ་ནི་འབདཝ་ད་ཁྱོད་རའི་གི་ལན་ལུ་འབད་བ་ཅིན་བར་ན་ཀོ་ལས་ཀྱི་ཏེ་གཞུང་གཡོགཔ་འདི་ཚུ་གི་ད་PE གི་ལེ་བཱལ་ནང་ལྷག་འབད་བ་ཅིན་ཨ་ཙི་ཉུང་སུ་ཅིག་ཡར་སོ་ནུག་ཟེར་མི་འདི་ཏེ་དེ་འདི་ཐུགས་བདེན་ཟེར་ཞུ་ནི་སྦེ། མ་པ་བརྒྱ་ཆ་ལས་བཅད་པ་ཅིན་གོ་ས་གོ་གནས་མར་མར་འགྱོ་ཡི་འགྱོ་ཡི་འགྱོ་ཡི་ཏེ་དངུལ་ཕོགས་ཀྱི་ཡར་སེང་གི་བརྒྱ་ཆ་འདི་ཡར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 ་འགྱོ་སྟེ་ཡོད། དེ་འབདཝ་ད་བར་ན་ཀོ་ལས་ཏེ་ང་བཅས་ར་གི་ད་PE ཟེར་མི་གི་ལེ་བཱལ་ནང་ཕར་པྲོ་ཕེ་ཤ་ནཱལ་གྱི་ལེ་བཱལ་ནང་འབད་བ་ཅིན་སྟོང་ཕྲག་ལྔ་དྲུག་ཅིག་བཞི་ལྔ་ཅིག་གི་ལའིན་ནང་ཕར་འབདཝ་ད་ཏེ་ལག་པར་གསརཔ་འབག་འོང་ནི་མེད་འབད་ནི་འདི་གིས་ཐུགས་དུམ་གྲ་རེ་ཏེ་མ་དགྱེས་པར་འོང་ཟེར་མི་འདི་ང་ར་ཏེ་དེ་སྦེ་གི་ཨིན་རུང་ར་ཏེ་ཐབས་ར་མེད་པས་ཨ་ཙི་ཟེར་ཞུ་ནི་སྦེ། ད་འགྲོ་འགྲུལ་འབདཝ་ད་གི་འཐུས་འདི་མའི་ལེཇ་འདི་འབད་བ་ཅིན་དེ་ལུ་འདི་ཏེ་ག་གིས་མའི་ལེཇ་མར་ཕབ་རྐྱབ་རྐྱབ་མེད་ཟེར་ཞུ་ནི་སྦེ་ལགས། ལགས། ལ་ལུ་ཅིག་ནང་ལུ་ཏི་རུ་500ཡར་སེང་རྐྱབ་སྟོང་ཕྲག་བཞི་ཡི་དུས་ཅི་ལས་འགོ་བཙུགས་ཏེ་གིས་སྦེ་ང་བཅས་ར་མར་ESP་GSP ཅིག་ར་འགྱོ་དགོ་རུང་ཏི་རུ་སྟོང་ཕྲག་རེ་ཐོབ་ཟེར་ཞུ་ནི་སྦེ། དང་ཕུ་འབད་བ་ཅིན་ཏེ་ཁོང་ཆ་ཁྱབ་ལ་ལུ་གིས་འདི་ཏེ་ག་རི་འཁོར་ལོ་རྙིངམ་ཟེར་འདུག་ལགས། ལ་ལུ་གིས་ཏི་རུ་16ལེན་ས་ལ་ལུ་གིས་ཏི་རུ་7གྱིས་ལེན་དོ་མི་འདུག། ལགས། དེ་འདི་མི་བཏུབ་པས་ཟེར། བཞེས་སྒོ་ཅོག་ར་འཐདཔ་ཟ་དགོ། ཁང་གླ་ག་ར་ཉལ་དགོ་པས། ཏེ་ད་བཞེས་སྒོ་གི་ཐུན་ཏེ་གོང་ཡར་མཐོ་སྟེ་ཐོན་མི་མིན་ནུག། ཡོད་མི་ལུ་གོང་མཐོ་སུ་མེད་མི་ལུ་ཆུང་སུ་ཟེར་མིན་ནུག། ད་མའི་ལེཇ་འདི་ང་བཅས་ཀྱིས་འདྲ་འདྲ་སྦེ་ཕུལ་དགོ་པས་ཟེར། ད་ཨ་ནི་འབད་ནི་ལགས། ཏེ་ག་ར་སྟོང་ཕྲག་རེ་ཟེརཝ་ད་ལ་ལུ་ཅིག་ཧེ་མ་500སྦེ་སྡོད་མི་འདི་སྟོང་ཕྲག་གཅིག་བཟོ་དགོཔ་ད་500ཟེར་ཡར་སོ་ནུག། ཧེ་མ་750ཐོབ་མི་འདི་སྟོང་ཕྲག་གཅིག་བཟོཝ་ད་250ལས་བརྒལ་མ་ཟེར་མས། ད་ཨ་ནི་འབདཝ་ད་250ཐོབ་མི་འདི་ཚུ་གིས་འབད་བ་ཅིན་ཏེ་ཁོང་ལུ་ཡང་500ཟེར་དགོ་ཟེར། 1250 དེ་ཅིག་བཟོ་དགོ་ཟེར་བའི་གི་ལགས། ཏེ་རེ་བ་བསྐྱེད་དེ་ནུག། ད་ཨ་ནི་འབད་ནི་1000 གུ་གྲངས་ཀ་ཕོགཔ་ད་ལུ་གཅིག་ལུ་500 ཐེབས་ཐོབ། གཅིག་ལུ་250 ལས་བརྒལ་ཐེབས་མ་ཐོབ་ད་ཨ་ནི་ཏེ་རང་གིས་སྦེ་ཨ་ཙི་ཙི་མནོ་བསམ་བཏང་ཐངས་ཀྱིས་སྦེ་ཡར་སོང་པས། ཏེ་མ་གཞི་གིས་ཏེ་སེལ་བ་ཅིན་ག་ར་འདྲན་འདྲ་སྦེ་ཏེ་500 རེ་ལགས། སེལ་བཏང་པ་ཅིན་ཏེ་ལེགས་ཤོམ་ཨིན་མས་ལགས། ད་ཨ་ནི་འབདཝ་ད་ལུ་རང་སོའི་གི་མནོ་བསམ་བཏང་ཐངས་དང་གོ་བ་ལེན་ཐངས་ཀྱིས་སྦེ་དུམ་གྲ་ཅིག་ཏེ་དེ་སྦེ་ཡར་སོངམ་ཨིན་མས་ཟེར་ཞུ་ནི་སྦེ། ལགས། གཅིག་འདི་ཏེ་ང་བཅས་ར་ད་2008 ལས་ཚུར་ལུ་ཏེ་སྲིད་ཀྱི་དབང་དུ་ལུ་ཤོར་བའི་སྒང་ལས་གཞུང་གིས་འབད་མི་འདི་ཨ་ཙི་མ་བདེནམ་བཟུམ་ཅིག་གཞུང་གིས་འབད་མི་འདི་ལུ་སྐྱོན་མང་སུ་ཡོདཔ་སྦེ་འགྱོ་མི་འདི་ཏེ་ད་མི་སྡེ་ནང་དེ་སྦེ་ར་ཡར་སོང་ནུག། ད་ཨ་ནཱ་ལུ་འབད་བ་ཅིན་ཏེ་ང་ར་སེམས་ཁར་ཚ་གྱང་སྦོམ་སྦེ་ར་ཡོད། ཏེ་ཨ་ཙི་ཙི་ཚ་གྱང་དང་གཅིག་ཁར་འོངམ་ད་ལུ་སེམས་ཨ་ཙི་འཁྲུལ་སྣང་ངེ་ལངམ་མས་ཟེར་ཞུ་ནི་སྦེ་ལགས། ལགས། རྒྱལ་ཁབ་འདི་ཆུང་སུ་ཅིག་སྦེ་མི་རློབས་འདི་ཉུང་སུ་ཅིག་སྦེ་ཏེ་སྲིད་ཚོགས་ཀྱི་དབང་དུ་ལུ་བཏང་སྡོད་པ་ཅིན་ང་བཅས་ར་གཞུང་ག་ར་འོང་རུང་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་བཞེད་རྒྱལ་ཁབ་ཏུ་འཕྲལ་དང་མཇུག་གི་མནོ་བསམ་བཏང་ནི་ཐུགས་བསམ་བཞེས་ཏེ་གི་སྦེ་ཕྱག་ལཱ་ག་དེམ་ཅིག་ཐུགས་རྩ་འགེངས་མཛད་རུང་ར་མི་སེར་གྱིས་དེ་ཧ་གོ་མ་ཚུགསཔ་མེན་ན་མ་ཟེར་མི་གི་ཏེ་ཚ་གྱང་ལངམ་མས་ཟེར་ཞུ་ནི་སྦེ། ལགས་སོ། མི་རྗེ་ད་ཨ་ནཱ་ལུ་ང་ར་གིས་དོགས་པ་ཅིག་སེལ་དགོཔ་ཐོན་ཅི་ལགས། ད་མི་རྗེ་གིས་གསུང་དོ་བཟུམ་འབད་བ་ཅིན་ད་ང་བཅས་ར་རུང་ཉིན་ལྟར་གྱི་ད་འགྲུལ་འཐུས་འདི་ཕར་བཞག་ཞིནམ་ལས་སྣུམ་འཁོར་གྱི་ཏེ་སྤྱོད་འཐུས་འདི་ཚུ་ཏེ་རང་རང་སོ་སོ་གི་ཐོབ་ལམ་ཡོད་མི་འདི་ཚུ་ཏེ་ད་ཐོབ་ཐང་ཧེ་མ་བཟུམ་སྦེ་ར་ཡོད། ད་མི་ལྔ་དེ་ཅིག་རུང་ཏེ་ད་ལྟ་སྐོར་ནང་འགྱོ་སྟེ་འབད་རུང་ཏེ་ཕར་དང་ཚུར་གྱི་ཏེ་ད་འགྲོ་འགྲུལ་ག་ཏེ་འགྱོ་སྟེ་འབད་ཞུ་རང་རང་སོ་སོའི་ཐོབ་ཐང་རང་རང་སོ་སོ་ར་བཞག་སྟེ་ཡོད་ཟེར་གསུངས་ཏེ། ད་ཡིག་ཚང་ལ་ལུ་ཅིག་ནང་ཕར་ང་བཅས་ཀྱི་མིག་མཐོང་ལག་བཟུང་ནང་འབདཝ་འདྲཝ་ཅིག་འབད་བ་ཅིན་ད་ཏེ་སྤྱོད་འཐུས་འདི་ཚུ་ག་ར་བསྡོམས་ཏེ་གཅིག་ལུ་ད་སྣུམ་འཁོར་ག་བདའ་མི་འདི་ལུ་ཐོབ་དགོཔ་ཨིན་ཟེར། ཏེ་དེ་སྦེ་ལག་ལེན་འཐབ་སྟེ་སྦེ་བསྟར་སྤྱོད་འབད་དེ་འདུག་ལགས། ད་ཨ་ནི་ཡིག་ཚང་གི་བཀའ་རྒྱ་འདི་ག་ཏེ་ལས་འོངམ་ཨིན་ན་ནི་དོགས་པ་ཡང་ཟ་དགོཔ་ཐོན་ནི་མས་ལགས། ང་བཅས་དེ་མ་པ་ད་ཅི་ང་ནཱ་གིས་གསུང་མི་དྲི་བ་འདི་ང་དེ་སྦེ་ཧ་མ་གོ། ད་ལྟོ་འབདཝ་ད་འདི་ཏེ་དེ་སོ་སོ་ཅིག་ཨིན་མས། ད་ལྟོ་ང་བཅས་གཞུང་གི་ཧོངས་ལས་ཀྱི་སྲིད་བྱུས་འབད་བ་ཅིན་རང་སོའི་གི་གཞུང་གཡོགཔ་ཚུ་ག་ཏེ་ར་འགྱོ་རུང་ཏེ་གཞུང་གི་གཞུང་འབྲེལ་གྱི་ལཱ་འགྱོཝ་ད་གི་འདི་ཉིན་ལྟར་གྱི་འཐུས་འདི་ཨིན་མས། རང་གི་སྣུམ་འཁོར་བདའ་འགྱོ་རུང་ཨིན་རུང་འདྲ་མ་འགྱོ་བར་ཨིན་རུང་འདྲ་ཐོབ་ཐང་དང་བསྟུན་ཏེ་གི་སྦེ་མའི་ལེཇ་འདི་ཐོབ་ཡོད་ཟེར་ཞུ་ནི་སྦེ། ལགས། དེ་ནང་ང་ར་གཞུང་གཡོགཔ་འབད་དེ་སྦེ་ང་ཡང་དེ་སྦེ་ར་འབད། མི་ལྔ་དེ་ཅིག་ཏེ་ནཱ་ལས་ཕར་ང་བཅས་ར་ས་གོ་སྤོ་རོ་ཀོ་ཆ་ལུ་ཏེ་ཞལ་འཛོམས་ཅིག་ཡོད་པ་ཅིན་ང་བཅས་ར་ཆ་རོགས་གཅིག་གཉིས་ཅིག་ག་རི་བདའ་འགྱོ་མ་གཏོགས་ཅིག་མི་ཁལ་གཅིག་གིས་ག་རི་རྔམ་མི་ད་ལགས། ལགས། ད་ཨ་ནི་འབདཝ་ད་ལུ་རང་གི་འཐུས་བཙུགས་པའི་སྒང་ལས་ཏེ་རང་སོའི་གི་ཐོབ་ཐང་དང་བསྟུན་ཏེ་བཙུགས་ཏེ་འོང་ཟེར་ཞུ་ནི་སྦེ། ལགས། ཏེ་ནཱ་གིས་གསུང་དོ་བཟུམ་སྦེ་མི་ལྔ་ག་རི་གཅིག་ནང་འགྱོ་སྦེ་མི་གཅིག་གི་འཐུས་ལེན་དགོ་ཟེར་གྱི་སྲིད་བྱུས་ང་བཅས་ཀྱིས་བརྩམ་བརྩམ་མེད་ཟེར་ཞུ་ནི་སྦེ། ད་རང་སོའི་གི་ཡིག་ཚང་གི་འགོ་དཔོན་གྱིས་གནས་སྐབས་གསརཔ་བཏོན་ཏེ་གི་སྦེ་ད་ག་ར་གིས་མི་འགྱོ་ཡི། གཅིག་དང་གཉིས་ལས་བརྒལ་མི་འགྱོ་ཡི། ཁྱེད་ག་ར་ག་རི་གཅིག་ཁར་བསྡོམས་ཤིག། ང་བཅས་ཀྱི་ཧོངས་ལས་མར་ཁུ་གི་འཐུས་རེ་བླུག་གེ་མནོ། མི་རེ་རེ་གཉིས་གཉིས་ག་རི་བདའ་མི་གི་འཐུས་བྱིན་གེ་མནོ་ཟེར་མི་འདི་རང་སོའི་གི་ཡིག་ཚང་རེ་རེ་གཉིས་གཉིས་ཀྱི་འགོ་བདག་གི་གནས་སྐབས་འོང་ཟེར་ཞུ་ནི་སྦེ། ཏེ་དེ་སྦེ་ལགས། བཏོན་མཐོང་རུང་ང་གིས་འབད་བ་ཅིན་ཏེ་འཛོལ་ར་འདི་མེན་མས་ཟེར་མནོཝ་མས་ལགས། ལགས། ཏེ་ང་བཅས་ར་གཞུང་ལུ་མ་དངུལ་དུམ་གྲ་ཅིག་ཨིན་རུང་ཏེ་ཟད་འགྲོ་འདི་མར་ཕབ་རྐྱབ་ཚུགས་པ་ཅིན་ཟེར་དམིགས་ཡུལ་བསྐྱེད་དེ་འབད་འབདཝ་འོང་ནི་མས། གཞུང་གི་ཧོངས་ལས་ཀྱི་སྲིད་བྱུས་འབད་བ་ཅིན་དེ་སྦེ་མེན་ཟེར་ཞུ་ནི་སྦེ་ལགས། ལགས། ཨ་ནི་ཅིག་ཏེ་མི་སེར་གྱིས་མཁྱེན་དགོཔ་ཁག་ཆེ་ལགས། ལགས། མི་རྗེ་ད་ནཱ་བུ་གི་ཁས་བླངས་གསལ་བསྒྲགས་ལགས། ཞག་གྲངས་120 གི་ཁས་བླངས་གསལ་བསྒྲགས་འདི་གུ་ཨ་ཙི་ཙི་སླབ་དོ་གོ་ནི་མས་ལགས། ད་ནཱ་གིས་གསུང་གནང་དགོ་ནི་མས། ཨ་ནི་འབདཝ་ད་ལུ་ད་ཧེ་མ་བཙག་འཐུ་གི་སྐབས་ལུ་འབདཝ་འདྲཝ་ཅིག་འབད་བ་ཅིན་ད་འགོ་མ་ཁྲི་འབྲུག་མཉམ་རུབ་ཚོགས་པའི་གཞུང་ར་ཞུ་དགོ་པས་ལགས། ད་ཨ་ནི་གིས་ཏེ་ད་བཙག་འཐུ་སྐབས་ལུ་བཅའ་མར་གཏོགས་པའི་སྐབས་སུ་འབད་བ་ཅིན་ཏེ་དེ་ནང་ལུ་ད་ང་བཅས་ར་མི་སེར་ལུ་གསུང་བྱོན་ཟེར་མི་འདི་ད་རེས་ནངས་པ་ང་བཅས་མི་སེར་དང་ཕྱད་པའི་སྐབས་སུ་ལུ་ཝ་ནཱ་བུ་གིས་དྲི་བ་ཞུ་ནི་མིན་འདུག་པས། ཏེ་གཞུང་བློན་ཆེན་བྱོན་ཏེ་འབད་རུང་བློན་པོ་བྱོན་ཏེ་འབད་རུང་གསུང་བྱོན་གྱི་སྐོར་ལས་ག་ནི་ཞུ་ནི་མིན་འདུག། ཧེ་མ་འབད་བ་ཅིན་ཏེ་གསུང་བྱོན་གསུང་བྱོན་ར་ཟེར་ཞུ་ཡི། ད་རེས་ནངས་པ་གསུང་བྱོན་གྱི་ཨེཔསི་འདི་ཕར་བཞག། ཏེ་ང་བཅས་ར་གི་ཏེ་མི་རྗེ་བློན་ཆེན་དང་བློན་པོ་ཚུ་གི་ཞལ་ལས་དེ་བཟུམ་སྦེ་འཐུས་མི་ཚུ་གི་ཁ་ཐུག་ལས་ཏེ་གསུང་བྱོན་གྱི་སྐོར་ལས་གསུང་ར་བྱོན་ནི་མིན་འདུག་ཟེར་བའི་གི་ལོ་རྒྱུས་རེ་ཏེ་གསུང་མི་འདུག། ཨ་ནི་འབདཝ་ལས་བརྟེན་ཏེ་སྦེ་ད་དེ་ཚུ་ག་དེ་སྦེ་ལུས་སོང་སྨོ་ལགས། དེ་ཚུ་ད་འཆར་གཞི་བརྩམ་ས་དེ་གི་སྦེ་ལག་ལེན་འཐབ་ནི་གུ་ལྷོད་དེ་སྦེ་ཡོདཔ་ཨིན་ན་ལགས། ལགས། མ་པ་ཨ་ནི་གསུང་གྲོས་ཅིག་ང་བཅས་ལུ་ད་མི་སེར་གྱིས་རོགས་མ་བཏུབ་སྦེ་གསུང་མཐོང་པ་ཅིན་འཛོལ་བ་འདི་ང་བཅས་ཀྱི་ཉིན་གྲངས་125 ནང་ལུ་དང་པ་ཟླཝ་གསུམ་དེ་ཅིག་བཞི་དེ་ཅིག་ནང་ལུ་ཡོད་ཟེར་མི་གི་ཨ་ནཱ་ཚུད་ནི་དེ་གིས་སྦེ་ད་ཨ་ནི་ར་འདི་ང་ར་གིས་རྫུན་ཁ་ཟེར་གེ་ཟེར་ཞུ་ནི་སྦེ། ལགས། དང་པ་ར་ང་བཅས་ཀྱིས་ཏེ་ཟླཝ་གཉིས་གསུམ་ཅིག་ནང་ར་འབད་གེ་ཟེར་མི་ནང་ལུ་ཞག་གྲངས་ཉིན་གྲངས་125 ནང་ལུ་འབད་གེ་ཟེར་མི་ནང་ཚུད་དེ་ཡོད་ལགས། དེ་ནང་ལུ་ང་བཅས་ཀྱིས་དང་ཞག་ཉིནམ་100 གི་གསལ་སྟོན་འབདཝ་ད་ལུ་དེ་ནང་ལུ་ཡང་ང་བཅས་ཀྱིས་བཤགས་པ་ཡང་ཕུལ་བཤད་པ་ཡང་ཕུལ་ཟེར་ཞུ་ནི་སྦེ། མ་གཞི་གསུང་བྱོན་གྱི་ཨེཔ་ཅིག་བཙུགས་ནི་ཅིག་ར་འདི་ཝི་ཅེཊ་བཟུམ་སྦེ་ཝཊསི་ཨེཔ་བཟུམ་བཙུགས་ནི་ཅིག་འབད་བ་ཅིན་འདི་ཏེ་ང་བཅས་ཀྱིས་འཇམ་ཏོང་ཏོ་སྦེ་ཏེ་ཟླཝ་ཀ་ཀོ་ཅིག་ནང་ར་བཙུགས་བཙུགསཔ་འོང་ཟེར་ཞུ་ནི་སྦེ། དེ་འབདཝ་ད་ཞིབ་འཚོལ་ཅིག་ལེགས་ཤོམ་སྦེ་འབད་བལྟ་སྦེ་འབདཝ་ད་ལུ་གསུང་བྱོན་གྱི་ཨེཔ་རྐྱངམ་ཅིག་མེན་པར་ཞིན་ན་དེ་དང་གཅིག་ཁར་འབྲེལ་བ་ཡོད་པའི་གི་ཁེ་ཕན་ཐོབ་པའི་གི་ས་གོ་ལེ་ཤ་འདུག་ལགས། ང་བཅས་ར་བེངཀ་ནང་ཏི་རུ་ཅིག་བཙུགས་དགོ་རུང་མི་ཊར་ཅིག་བཏབ་དགོ་རུང་ག་རི་སྣུམ་འཁོར་གྱི་ཨིན་ཤུ་རེནསི་གི་ཅིག་སྤྲོད་དགོ་རུང་ག་ཅི་འབད་དགོ་རུང་དེ་དང་གཅིག་ཁར་འགྱོ་བཏུབ་ཅིག་འདུག་པ་ལགས། འགྱོ་དགོ་འགྱོ་ནི་གི་གོ་སྐབས་འདུག། དཔེ་འབད་བ་ཅིན་ད་ལྟོ་ཝི་ཅེཊ་བཟུམ་སྦེ། ད་ཨ་ནི་བཟུམ་ཅིག་ར་འབད་དགོ་པ་ཅིན་འཆར་གཞི་ཨམ་ཅིག་ལེགས་ཤོམ་སྦེ་དགོ་པས་ཟེར། ཨ་ནི་འཆར་གཞི་ཨམ་འདི་ག་ཏེ་ལས་འོང་ནི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་རེས་ང་བཅས་གཞུང་གིས་སྦེ་དམིགས་བསལ་གྱི་ལས་རིམ་ཌི་ཇི་ཊལ་འབྲུག་འགུལ་ཟེར་ཡོད་ལགས། ཨ་ནི་གིས་སྦེ་ཏེ་ང་བཅས་ར་གི་བརྡ་དོན་འཕྲུལ་རིག་གི་ཡོན་ཏན་ཨིན་རུང་འདྲ་ཀམ་པིའུ་ཊར་གྱི་ཡོན་ཏན་ཨིན་རུང་འདྲ་ཨ་ནི་ག་ར་ལུ་སྤྲོད། ཨ་ནི་གི་གཞི་བཙུགས་ཅིག་འབད་ད་པ་ཅིན་གསུང་བྱོན་གྱི་ཨེཔ་འདི་འགོ་བཙུགས་པའི་སྒང་ལས་ རྒྱལ་ཁབ་ལུ་སྐུ་གྱོང་ཉུང་སུ་སྦེ་མི་སེར་མང་ཆེ་ཤོས་ལུ་ཁྱབ་ཆེ་སུ་སྦེ་ཕོག་པས་ཟེར་འབད་ནི་འདི་གིས་ང་བཅས་ཀྱིས་ལཱ་འདི་བཏོན་བཀོ་བཀོཝ་མེན་ཟེར་ཞུ་ནི་སྦེ། མི་སེར་ལུ་ཤོབ་རྐྱབ་སྟེ་གིས་སྦེ་བོཊ་དགོ་ནི་གི་དོན་ལུ་ཞུ་ཞུཝ་མེན་ཟེར་ཞུ་ནི་སྦེ། གནས་སྐབས་ཅིག་ཁྲལ་དང་ཐད་རུང་ཕྲང་འགྱོ་རུང་ར་ཕྲང་འགྱོ་སྦེ་ཏེ་ཐོག་ལྕགས་སྨོ་བཀྲུམ་སྟེ་སྦེ་འབད་བ་ཅིན་ཏེ་རྒྱལ་ཁབ་ལུ་ཡང་སྟབས་མ་བདེཝ་འགྱོ་ནི་མས། མ་དངུལ་ཡང་མང་སུ་ཅིག་གཏང་དགོཔ་ཐོན་ནི་མས་ཟེར། ཨ་ནི་འབད་ནི་ང་བཅས་ད་ལྟོ་ལཱ་ལེགས་ཤོམ་སྦེ་འབད་དེ་བརྒྱུད་འཕྲིན་ལྷན་ཁག་གིས་དེ་ལུ་ཞིབ་འཚོལ་ལེགས་ཤོམ་སྦེ་འབད་སྦེ་ཏེ་དུས་དང་བསྟུན་ཏེ་གིས་སྦེ་ཨ་ནི་ཕེ་ལེག་ཤིཔ་འདི་འོང་མི་སྒང་ལས་དེ་དང་གཅིག་ཁར་ཐོན་འོང་ཟེར་ཞུ་ནི་སྦེ། ཨ་ནི་བཟུམ་སྦེ་ར་དཔེ་ཞུ་བ་ཅིན་ང་བཅས་ཀྱི་བའུ་ཅར་གྱི་བརྒྱ་ཆ་ལས་ཁྲལ་ཏི་རུ་55ཡོད་ཟེར་མི་འདི་མེདཔ་བཟོ་གེ་ཟེར་ཡོད་ལགས། ཨ་ནི་ཏེ་ད་ང་བཅས་ཀྱིས་ད་ཞག་གྲངས་200 ཉིན་གྲངས་100ཁར་བཀོད་ནི་སྦེ་ཟེར་བཟོ་མ་ཚུགས་པས། ཏེ་ང་བཅས་ཀྱིས་འཆར་གཞི་བརྩམ་ད་ལུ་ཁྲལ་འདི་བཏོན་ནི་ཅིག་ར་འབད་བ་ཅིན་ནི་འཇམ་མས་ཟེར་ཞུ་ནི་སྦེ། དེ་འབདཝ་ད་ང་བཅས་ཁྲལ་གྱི་ལས་རིམ་ར་སོར་དོ་ལགས། ཁྲལ་གྱི་བཅའ་ཁྲིམས་ར་གསརཔ་བཟོ་དོ་ཟེར་ཞུ་ནི་སྦེ། ལགས། ཨ་ནི་ཁྲལ་གྱི་ལས་རིམ་སོར་བཅའ་ཁྲིམས་གསརཔ་བཟོ་ད་ལུ་བའུ་ཅར་གྱི་ཁྲལ་ཏི་རུ་55འབད་མི་འདི་མ་ཐོབ་པས། ང་བཅས་ཀྱིས་ཨ་ནཱ་བཙུགས་པའི་སྒང་ལས་འཇམ་ཏོང་ཏོ་སྦེ་འགྱོ་བཏུབ་པས་ཟེར་ཞུ་ནི་སྦེ། དེ་ལུ་དཀའཝ་ཐེབས་ཅིག་དགོཔ་མིན་ནུག། འགྲོ་སོང་ཐེབས་བཏང་དགོཔ་མིན་ནུག། སྲིད་བྱུས་གསརཔ་བརྩམ་དགོཔ་མིན་ནུག། ཨ་ནི་འབད་ནི་འདི་གིས་ཁྲལ་བརྒྱ་ཆ་ལས་5བའུ་ཅར་ལུ་ཕོགཔ་ཟེར་མི་འདི་ཡར་ལས་བཏོན་ཞིནམ་ལས་ང་བཅས་ཀྱིས་ཁྲལ་གྱི་བཅའ་ཁྲིམས་གསརཔ་བཟོ་མི་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་བཟུམ་སྦེ་ང་བཅས་ག་ར་ཏེ་ད་ཝའི་ཕའི་ཨིན་མས། དཔེ་སྦེ་ཞུ་བ་ཅིན་ཝའི་ཕའི་འདི་ང་བཅས་ཀྱིས་མི་སེར་ལུ་བརྒྱ་ཆ་ལས་བརྒྱ་ཆ་ཕུལ་ར་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་ཀྱི་ཁྱད་པར་ཅིག་ཝའི་ཕའི་འདི་འབད་བ་ཅིན་ང་བཅས་ཀྱི་སློབ་གྲྭ་ནང་ལས་ཕར་ལུ་ད་ང་བཅས་ཀྱི་སྲིད་བྱུས་དང་བསྟུནམ་ད་ལུ་ང་བཅས་དམིགས་བསལ་གྱི་ལས་རིམ་སློབ་གྲྭ་ནང་ལུ་ICTཟེར་ཀམ་པིའུ་ཊར་གྱི་ཡོན་ཏན་ཨ་ལུ་ན་གཞོན་སློབ་རིམ་བློ་གསར་ལས་འགོ་བཟུང་སྟེ་གིས་སྦེ་བཙུགས་ནི་གི་ལས་རིམ་བཟོ་ཡི། དེ་ནང་ཡང་ང་བཅས་མ་དངུལ་ཐེར་འབུམ་གཅིག་ལྷགཔ་ཅིག་ཡོད་ལགས། མི་ལི་ཡོན་སྟོང་ཕྲག་ལྷགཔ་ཅིག་ཡོད་ལགས། ད་ཨ་ནཱ་བཙུགས་ཏེ་འོང་མི་སྒང་ལས་སློབ་གྲྭ་ནང་ལུ་སློབ་གྲྭ་ICTཡོད་ས་གི་སློབ་གྲྭ་ག་ར་ནང་ལུ་ICTཡོདཔ་སྦེ་བཟོ་ནི། ICTའདི་ཨིན་ཊར་ནེཊ་མེད་པ་ཅིན་མི་བཏུབ་ལགས། ཨ་ནི་འབདཝ་ལས་ང་བཅས་ཨིན་ཊར་ནེཊ་ཕུལ། ཝའི་ཕའི་ཕུལ། སློབ་གྲྭ་ཆུང་བ་བར་མ་ཆེ་བ་མཐོ་རིམ་སློབ་གྲྭ་ག་ར་ནང་ལུ་ང་བཅས་ཝའི་ཕའི་ཕུལ་སྒང་ལས་ཨ་ནི་སྲིད་བྱུས་ནང་གཅིག་ཁར་སྦེ་འོང་བཏུབ་པས་ཟེར་འབད་ནི་འདི་གིས་ཏེ་གཅིག་ཁར་སྦེ་བཞག་ཡི་ཟེར་ཞུ་ནི་སྦེ། ད་ཨ་ནི་ང་བཅས་ཀྱི་ལས་རིམ་ཆུང་ཀུ་བའུ་ཅར་གྱི་ཁྲལ་བརྒྱ་ཆ་ལས་5བཏོག་ནི་ལོ། གསུང་བྱོན་བཟོ་ནི་ལོ། ཝའི་ཕའི་བཟོ་ནི་ལོ་ཟེར་མི་འདི་ཏེ་ང་བཅས་ཀྱི་སྲིད་བྱུས་འདི་སྦོམ་སྦེ་འོང་མི་སྒང་ལས་ཏེ་ང་བཅས་ཁས་བླངས་ཟེར་ར་འདི་ཆུང་ཀུ་མས་ཟེར་ཞུ་ནི་སྦེ་ལགས། ཨ་ནི་ཆུ་འགྱོ་བའི་ཤུགས་ཁར་རང་འཐག་འཇམ་ཏོང་ཏོ་སྦེ་གྲུ་ད་ཚུགས་པས་ཟེར་ཞུ་ནི་སྦེ། ལགས། ཨ་ནི་འབདཝ་ལས་བརྟེན་ཏེ་དྲི་བ་བཀོད་གནང་མི་ལུ་བཀའ་དྲིན་ཆེ། ཏེ་མི་སེར་ལུ་གསོལ་འདེབས་ཅིག་འདི་ང་བཅས་ཀྱིས་ཏེ་ཉིན་གྲངས་125ནང་བཟོ་གེ་ཟེར་མི་འདི་ཏེ་ཨ་ནི་ང་བཅས་120ནང་བཟོ་གེ་ཟེར་མི་འདི་ང་བཅས་ཀྱིས་སྒྲུབ་མ་ཚུགས། དགོངསམ་མ་ཁྲེལ་ཟེར་ཞུ་ནི་སྦེ། དེ་ལུ་ང་གིས་ལགཔ་གཉིས་བསྡོམས་གཅིག་བཟོ་སྟེ་གིས་སྦེ་ཏེ་དགོངསམ་མ་ཁྲེལ་ཟེར་ཞུ་གེ། དེ་འབདཝ་ད་ལུ་ལས་རིམ་འདི་འོང་ར་འོང་དོ་ཟེར་ཞུ་ནི་སྦེ། ལགས། ལས་རིམ་འདི་མ་འོང་པ་ཅིན་འོང་མ་ཚུགས་པ་ཅིན་ཨ་ནི་ག་འབདན་ཏེ་ང་བཅས་ལུ་ཏེ་རྐངམ་བཤེད་རྡོ་བརྡབ་ནི་ཨིན་རུང་རྣམ་ཅོ་ཕུ་ནི་ཨིན་རུང་གདེང་ཆ་དྲང་ནི་ཨིན་རུང་ཨ་ནི་ག་འཛིན་གནང་ཟེར་ཞུ་ནི་སྦེ། ལགས་སོ་ལགས་སོ། མི་རྗེ་ད་ཅི་ང་ར་གིས་ཧེ་མ་ནཱ་བུ་གི་ད་བརྡ་བརྒྱུད་ས་དང་ཕྱད་པའི་སྐབས་ཀྱི་ད་གསུང་བཤད་འདི་ཚུ་ལུ་ཉན། དེ་ལས་ང་བཅས་ར་བརྡ་བརྒྱུདཔ་ལ་ལུ་ཅིག་གིས་དྲི་བ་ནཱ་མི་རྗེ་ལུ་ཞུ་བའི་སྐབས་སུ་ལུ་མི་རྗེ་གིས་ལན་ཅིག་ཏེ་ང་བཅས་ར་དཔེ་དང་དོན་སྦྲགས་ཏེ་སྦེ་ཏེ་གསུང་ས་ང་ར་གིས་མཇལ་ཡི་ལགས། ད་ཏེ་ད་ང་བཅས་ར་གཞུང་འདི་དབུ་བརྙེས་ཏེ་གིས་སྦེ་ད་ལྟོ་གམ་མ་ལང་ཟེར། ཏེ་མི་ར་འབད་རུང་ཏེ་ད་ཀེའུ་ཅིག་གདོང་ཁར་སྙེ་མ་མི་ཆགས། ཏེ་སྙེ་མ་འདི་ཡོདཔ་ཅིག་ཏེ་ལོ་ཚད་དང་འཁྲིལ་ཏེ་སྦེ་དུས་འགྱུར་འགྱུར་སྦེ་ཆགས་འོང་ཟེར། དེ་བཟུམ་སྦེ་ཏེ་ད་ནཱ་གི་གཞུང་གིས་འབད་རུང་འདྲ་ཏེ་དེ་ཚུ་ཏེ་ད་གྲུབ་འབྲས་འདི་ཚུ་ཏེ་དེ་དང་འཁྲིལ་ཏེ་སྦེ་ཏེ་མི་གི་གདོང་ཁར་ལུ་ཏེ་དགེ་བཤེས་ཀྱི་སྙེ་མ་ཆགས་དོ་བཟུམ་སྦེ་ཞིནམ་ལས་གྲུབ་འབྲས་དེ་དང་བསྟུན་ཏེ་སྦེ་ཐོན་བྱུང་ཟེརཝ་ད་ལུ་ཨ་ནི་འབདཝ་ད་ལུ་འདས་པའི་གི་ལོ་གཅིག་འགྱོཝ་ད་ལུ་ད་མི་གི་ལོ་ཚད་འབད་བ་ཅིན་ད་གཞུང་གི་གནས་ཡུན་དང་འཁྲིལ་བ་ཅིན་མིའི་ལོ་ཚད་འདི་ལོ་5སྦེ་བཞག་དགོ་པས་ལགས། ད་ལོ་5ནང་ལོ་གཅིག་རྫོགས་སོང་ནུག་ལགས། ད་ལོ་གཅིག་གི་སྙེ་མ་འདི་ཧིང་སངས་ས་སྦེ་ཆགས་དགོ་པས་ལགས། ད་གདོང་ཁར་ལུ་ད་ཨ་ནི་འབདཝ་ལས་བརྟེན་ཏེ་སྦེ་ནཱ་མི་རྗེ་ཁ་ཐུག་འབད་བ་ཅིན་ད་ཚེ་ལོ་གཅིག་རྒས་སོངམ་བཟུམ་གྱི་ཚོར་སྣང་ཅིག་བྱུངམ་མས་ག་ལགས། དེ་ཐད་རི་བ་རི་ཐད་རི་བ་རི་ལགས། ག་ཟེར་བ་ཅིན་ང་བཅས་ཀྱིས་ད་ལཱ་འབདཝ་ད་ལུ་ད་ཅི་ང་ཁྱོད་ར་ཞུ་དོ་བཟུམ་སྦེ་ང་བཅས་ད་རེས་ཀྱི་གཞུང་དང་ང་ར་ལུ་ཨིང་སྐད་ནང་འབད་བ་ཅིན་སི་ཊེནཐ་སླབ་མས། ཁེ་ཕན་སྦོམ་ཤོས་སྦོམ་ཤོས་འདི་ག་ཅི་ལས་འོང་ཡི་ཟེར་བ་ཅིན་སྟབས་བདེ་ཤོས་བདེ་ཤོས་འདི་ག་ཅི་ལས་འོང་ཡི་ཟེར་བ་ཅིན་ག་ར་ཕམ་ཉམ་ཆུང་གི་ཨ་ལུ་ཡོད་ཟེར། ཨ་ནི་གིས་སྟབས་བདེ་ཡི་ལགས། ལགས། མི་སེར་གྱི་དཀའ་ངལ་འདི་ང་བཅས་ར་གིས་ཤེས་པས། སེལ་ར་སེལ་དགོ་ཟེརཝ་ད་ལུ་མི་སེར་གྱི་དཀའ་ངལ་སེལཝ་མེན་མས། ང་རའི་ཨའི་དང་ཨ་པའི་དཀའ་ངལ་སེལ་དོ་བཟུམ་སྦེ་འགྱོཝ་མས་ཟེར་ཞུ་ནི་ཨིན། དང་པ་ཅིག་ལུ། གཉིས་པ་ཅིག་ལུ་ང་བཅས་སྔོན་མ་གཞུང་སྐྱོང་གི་ཉམས་མྱོང་མེད་ནི་འདི་གིས་ད་རེས་ང་བཅས་ལུ་སྟབས་གནམ་མེད་ས་མེད་བདེ་ཟེར་ཞུ་ནི་ཨིན། བཏུབ་པས་ག་མི་བཏུབ་པས་ག་བལྟཝ་ཅིན་མ་བཏུབ་མི་འདི་ཕར་ཕུལ་བཏང་། བཏུབ་མི་འདི་ང་བཅས་ཀྱིས་འབབ་ས་མེད་པར་འབད་ཚུགས་པས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་ལུ་ཁེ་ཕན་སྦོམ་ཤོས་ཅིག་ཨ་ནི་ལས་བྱུང་ཡི་ཟེར། ད་ལོ་གཅིག་ལང་མི་སྒང་ལས་འདི་ཏེ་ང་ར་གིས་ད་ཅི་ང་གཞན་ཁར་ཡང་ཞུ་ཡི། ག་ཏེ་ར་འབད་རུང་ཞུ་ཡི། སྲིད་བྱུས་ལེགས་ཤོམ་སྦེ་བལྟ་ཡི། བལྟཝ་ད་ལུ་འབད་ཚུགས་པའི་ལེ་ཤ་འདུག་ཟེར། འབད་དགོ་པའི་ལེ་ཤ་འདུག། ཨ་ནི་འདི་ང་བཅས་ཀྱིས་ད་ག་ར་གོ་རིམ་སྒྲིག་ཡི་ཟེར། འབད་འབདཝ་ལེ་ཤ་ཡོད་ལགས། འཛམ་གླིང་ནང་ལུ་གཞུང་གསརཔ་ག་དེམ་ཅིག་འོང་རུང་འོང་དེ་ཚུ་གིས་གྲུབ་འབྲས་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་ད་ང་བཅས་ར་ཨལ་ཊ་སའུནཌ་ཅིག་རྐྱབ་མེ་ཤིན་ཅིག་གིས་སྦེ་ཏེ་དེ་གི་ལྕོགས་གྲུབ་ཅིག་བལྟ་ནི་ཡོད་པ་ཅིན་འདི་ང་བཅས་ཀྱི་འདས་པའི་གི་ད་རེས་ལོ་གཅིག་གི་ནང་འཁོད་ནང་གི་གྲུབ་འབྲས་འདི་འཛམ་གླིང་ནང་ལུ་གཞུང་དང་པ་དབུ་བརྙེས་ཏེ་གིས་སྦེ་ལོ་གཅིག་ནང་གྲུབ་འབྲས་སྟོན་སྟོནམ་བལྟ་བ་ཅིན་ང་བཅས་འདི་ཡང་ཨང་དང་པ་གཉིས་པ་ནང་ཐོན་ར་ཐོན་ཚུགས་ལགས། ང་བཅས་ཨིང་སྐད་ནང་ཞུ་བ་ཅིན་ལཱ་གི་མང་ཉུང་རྐྱངམ་ཅིག་མེན། ལཱ་གི་སྤུས་ཚད་བལྟ་དགོ་ལགས། ལོ་གཅིག་ནང་ལུ་ང་གིས་འབད་བ་ཅིན་ལཱ་གི་སྤུས་ཚད་གནམ་མེད་ས་མེད་ཡོདཔ་འབད་ཡི་ཟེར་ཞུ་ནི་སྦེ། དཔེ་སྦེ་ཞུ་བ་ཅིན་ང་བཅས་ར་གསར་གཏེར་དང་རྡོ་གཏེར་གྱི་བཅའ་ཁྲིམས་སྲུང་ནི་འདི་མས། ང་བཅས་གཞུང་དབུ་བརྙེསཔ་ཅིག་ཨ་ནི་མི་བཏུབ་པས་ཟེར། ཨ་ནི་གི་ཆུ་ཡོད་སར་ཆརཔ་རྐྱབ་བཅུག་ནི་གི་ལས་རིམ་ཅིག་ཨིན་མས་ཟེར། ཏེ་ང་བཅས་ཀྱིས་འདི་ག་ར་ཤེས་ཅི་ཟེར་ཞུ་ནི་སྦེ། ཨ་ནི་བསྒྱུར་བཅོས་འབད་དགོ་པས་ཟེར་མི་འདི་གིས་ཏེ་བསྒྱུར་བཅོས་འབད་ཚོགས་ཁང་ནང་ང་བཅས་དང་ཕྱག་ལས་ཕུལ་ད་ཡི་ལགས། ཟླཝ་དྲུག་གི་ནང་འཁོད་ནང་ལུ་བཅའ་ཁྲིམས་སྲུང་ནི་གི་ལས་རིམ་ང་བཅས་ཀྱིས་སོ་བཏབ་ཅི་ཟེར་ཞུ་ནི་སྦེ་ཡར་ཕུལ་ད་ཡི་ལགས། ད་ང་བཅས་ཀྱི་ཁྲལ་འདི་མི་བཏུབ་པས་ཟེར། ཨ་ནི་ཁྲལ་འདི་ང་བཅས་ར་དང་ཕུ་ལོ་30 40་ཧེ་མ་གི་ཁྲལ་གྱི་ལམ་སྲོལ་དེ་སྦེ་ར་སྡོད་ནུག་ཟེར། ཨ་ནི་བསྒྱུར་བཅོས་འབད་དགོ་པས་ཟེར་འབད་ནི་འདི་གིས་བསྒྱུར་བཅོས་འབད་ཚར་ཡི་ཟེར་ཞུ་ནི་སྦེ། ད་དཔྱད་ཡིག་སྦེ་ཡོད། ཨ་ནི་དཔྱད་ཡིག་འདི་ཡང་ཏེ་ཚོགས་ཁང་ནང་བཙུགས་ནིའི་དོན་ལུ་ང་བཅས་ཀྱིས་འབད་ཚུགས་པ་ཅིན་ཟེར་ང་བཅས་ད་རེས་དགུན་གྱི་ནང་ལུ་ཏེ་ཡོདཔ་ཅིག་ཡར་ཟིན་བྲིས་ཅིག་བཏབ་བཞག་ཡི་ལགས། ད་ཨ་ནི་བཟུམ་འབདཝ་ད་ལུ་གཞུང་གསརཔ་གིས་ལོ་གཅིག་ནང་ལུ་འཆར་གཞི་བརྩམ་ནི་ཨིན་རུང་འདྲ། གྲུབ་འབྲས་སྟོན་ནི་ཨིན་རུང་འདྲ། བཅའ་ཁྲིམས་སྲུང་ནི་གི་ལས་རིམ་འདི་ཚུ་བཅའ་ཁྲིམས་སྲུང་ནི་གི་Mines and Minerals གི་ཨེཀཊ་དང་Taxation Reform ཟེར་མི་འདི་གི་ཁྲལ་གྱི་སྲིད་བྱུས་བསྒྱུར་བཅོས་འབད་ནི་འདི་བཙག་འཐུ་ལས་གྲུབ་གྲུབ་པའི་གཞུང་གིས་འདི་གུ་སོ་བཏབ་མི་བཏུབ་ལགས། ད་ལྟོ་འདས་པའི་གཞུང་གཉིས་ཀྱིས་འདི་ག་ཅི་སྦེ་སོ་མ་བཏབ་སྨོ་ཟེར་མི་འདི་མི་སེར་གྱིས་མི་དྲན་ཟེར་ཞུ་ནི་སྦེ། ང་བཅས་ཀྱིས་ལོ་དང་པམ་ནང་ར་སོ་བཏབ་ད་ཡི་ལགས། ང་གིས་འབད་བ་ཅིན་ཨ་ནི་བཟུམ་གྱི་གཞུང་གི་གཞུང་གསརཔ་འོང་ནི་འདི་གིས་ང་བཅས་སྔོན་མ་གཞུང་སྐྱོང་གི་འབད་འབདཝ་གི་ལང་ཤོར་མེད་ནི་འདི་གིས་ཉམས་མྱོང་ཟེརཝ་ད་ལུ་ཉམས་མྱོང་འདི་ལེགས་ཤོམ་སྦེ་འོང་། ཉམས་མྱོང་འདི་བཟོ་སྦེ་འོང་ལགས། ལགས་སོ། ཉམས་མྱོང་འདི་གིས་གྲུབ་འབྲས་ལེགས་ཤོམ་སྦེ་སྟོན་ནི་གི་ལྕོགས་གྲུབ་པའི་གི་ཉམས་མྱོང་ཡང་འོང་། ཉམས་མྱོང་འདི་གིས་སྦེ་སྐྱོན་སུབ་རྐྱབ་བཞག་ནི་གི་ཉམས་མྱོང་ཡང་འོང་ཟེར་ཞུ་ནི་སྦེ། ཨ་ནི་གཉིས་ཆ་ར་ང་བཅས་ར་མེད་ནི་འདི་གིས་རྒྱལ་ཁབ་ལུ་ཕན་མས་མནོ་མི་འདི་ང་བཅས་ཀྱིས་ཐུགས་ཅིག་ཨིན་རུང་མེན་རུང་འབད་ཚུགས་མི་འདི་ཏེ་ང་ར་གིས་འབད་བ་ཅིན་འདི་ཨིན་ཟེར་ཞུ་ནི་སྦེ། ལོ་གཅིག་གི་གྲུབ་འབྲས་ལས་ཨིན་ཟེར་བ་ཅིན་ཏེ་ད་གཞུང་ག་ར་འོང་རུང་ལོ་གཅིག་ནང་ལུ་གྲུབ་འབྲས་ཨ་ནི་བཟུམ་སྟོན་ཚུགས་པའི་གི་གཞུང་འདི་ཐོན་ག་མ་ཟེར་ང་ར་ལས་འབད་བ་ཅིན་ཏེ་ད་ཚོར་སྣང་དང་སྤྲོ་བ་དེ་སྦེ་སྐྱེ་དོ་ཟེར་ཞུ་ནི་སྦེ་ཨིན། མི་ཅིག་ད་ཅི་མ་པ་ད་དེ་དྲི་བ་འདི་ང་ར་ཞུ་བའི་འབདཝ་ད་ང་ར་གཞུང་དབང་ལས་འཛིན་ནང་ལུ་ལཱ་འབད་མི་ཅིག་འབདཝ་ལུ་བརྟེན་ཏེ་སྦེ་ང་ར་གིས་ཏེ་ཁེ་ཕན་དང་དེ་ཚུ་ལུ་བལྟ་སྟེ་སྦེ་ཞུ་དེ་མནོ་གི་ཐུགས་བསམ་རེ་ཏེ་ལས་རིམ་གཟིགས་མི་ཚུ་གིས་ཏེ་ད་བཞེས་འོང་ག་མི་ཤེས། མི་བཞེས་གི་དེ་བཞེས་འོང་ཟེར་ང་ར་དོགས་པ་མེད་ལགས། ཨིན་ཏེ་ར་འབད་ཞུ་རུང་ང་བཅས་གཞུང་དབང་ལས་འཛིན་གྱི་ལས་བྱེདཔ་ལ་ལུ་ཅིག་གིས་ང་བཅས་ལུ་ཝ་ཤེས་ད་རྒྱུ་ནང་ལཱ་འབད་མི་འབད་བཏུབ་པ་ཟེར་འབྲུག་མཉམ་རུབ་ཚོགས་པ་གིས་ཧེ་མ་ཏེ་ད་གསལ་བསྒྲགས་གནང་མི་སྐབས་སུ་ལུ་ཏེ་ང་བཅས་ར་ཡོདཔ་དང་མེདཔ་གི་བར་ན་ཁྱད་པར་གསུམ་ནི་ཟེར། ད་ད་རེས་འབདཝ་ད་ལུ་ཏེ་ད་གཞུང་གཡོགཔ་འདི་ཚུ་ལུ་ཏེ་སྤྱིར་བཏང་རུང་གཞུང་གཡོགཔ་དང་དེ་ལས་དེ་བཟུམ་སྦེ་ར་ང་བཅས་ར་ཏེ་གཞུང་གཡོགཔ་ཚུ་གི་ནང་ལས་ད་རུང་ང་བཅས་ར་གསོ་བ་དང་ཤེས་རིག་གི་ཐད་ཁར་འབདཝ་ད་ལུ་འཐུས་མ་བཏུབ་བཏུབ་སྦེ་དངུལ་ཕོགས་མ་བཏུབ་བཏུབ་སྦེ་ཕུལ་ཚར་ཡི། ང་བཅས་གཞུང་དབང་ལས་འཛིན་འདི་ཚུ་ཨ་ཙི་ཙི་ཏེ་ཟླ་རིམ་གཅིག་དང་གཉིས་དེ་ར་ཕྱེ་སོང་སྟེ་འབད་རུང་དེ་ནང་ལུ་ཁྱད་པར་ཞུགས་ནི་མས་ཟེར་བའི་གི་དོགས་པ་རེ་ཟ་སྟེ་གིས་སྦེ་ཏེ་དྲི་བ་རེ་ཞུ་ན་ཟེར་བའི་གི་བསམ་འཆར་སྐྱེ་མི་འདུག་ལགས། ད་དེ་ག་དེ་ལུ་གསུངམ་ལགས། ལགས། ད་དེ་ང་བཅས་གཞུང་གི་ཧོངས་ལས་ལུས་ལུསཔ་མེན་ཟེར་ཞུ་ནི་སྦེ་ཨིན་ལགས། ད་དེ་ང་བཅས་ར་དང་པ་ར་གཞུང་གཡོགཔ་དངུལ་ཕོགས་ལྷོད་མི་ཚུ་ང་བཅས་དེ་བཅའ་གྲུབ་འབད་ཨ་ནི་གྲུབ་འབྲས་འབད་གྲུབ་འབྲས་སྟོན་བཏང་ཡི་ལགས། དེ་ལས་ང་བཅས་རའི་གཙུག་སྡེ་འདི་ཚུ་མས། གཞུང་དབང་ལས་ཚོགས་འདི་ཚུ་མས། གཞུང་དབང་ལས་ཚོགས་ཀྱི་གཙུག་སྡེ་གིས་སྦེ་ཡི་གུ་འདི་ང་བཅས་ར་གི་ལྷན་ཚོགས་ནང་ལྷོད་དགོ་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལྷོདཔ་ད་ར་ང་བཅས་ར་RUB འབད་བ་ཅིན་བདུན་ཕྲག་གསུམ་དེ་ཅིག་ཡང་མ་ལྷོད་ཅི། ཏེ་ག་ར་ལྷོད། ང་བཅས་ཀྱིས་ཆ་འཇོག་འབད་བཏང་ཡི་ལགས། ད་ང་བཅས་ར་མར་མེ་ཌི་ཀལ་གྱི་གཙུག་སྡེ་མས། KJUMS མས། ཏེ་ད་ལྟོ་ཡར་མ་ལྷོད་ལགས། ང་བཅས་འབད་ས་མར་ལས་ལྷོད་དགོ་པས་པ་ལགས། ཏེ་ད་ལས་འཛིན་འདི་ཚུ་གིས་མས། SOE འདི་ཚུ་མས། ཨ་ནི་SOE གི་འདི་ཚུ་གིས་མར་ལས་འོང་སྦེ་ང་བཅས་ཀྱིས་ད་རེས་ཡར་ལྷན་ཚོགས་ནང་ཡོད་ཟེར་ཞུ་ནི་སྦེ། ཨ་ནི་ལྷན་ཚོགས་ནང་ལུ་ང་བཅས་གསུང་གྲོས་ད་ཅི་ཨ་ནི་ཤུལ་མ་གི་གཟའ་ལྷག་པའི་ཚེ་གནང་ནི་གི་ལས་རིམ་ནང་བཙུགས་བཞག་ནུག་ལགས། ད་ཨ་ནི་འབདཝ་ད་ང་བཅས་འབད་ས་ལྷོད་མི་འདི་ཚུ་ག་ར་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ད་བཏངམ་ད་ལུ་ཡང་ཏེ་ཟླཝ་གཅིག་གི་ར་ཕྱེད་མེན་ག་ར་ཕྱེད་རུང་ཟེརཝ་ད་ལུ་ང་བཅས་ཀྱི་RUB གིས་ཏེ་བཏང་པ་ཅིན་with effect from ཟེར་ང་ལས་དབྱིན་ཟླ་བདུན་པ་ལས་འགོ་བཙུགས་ཏེ་སྦེ་བཞེས་ཆོགཔ་སྦེ་ཕུལ་ཡི་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ད་ལཱ་འབདཝ་ད་ལུ་དེ་ནང་ལུ་ཐོབ་ཐང་ཅིག་འདུག། ལས་རིམ་ཅིག་འདུག། ད་ང་བཅས་ར་བཞེས་སྒོ་ཟ་དོ་བཟུམ་སྦེ་མེན་པ་ལགས། དང་པ་ར་ཚོདམ་འདི་འཐུང་ཅིན་ཁ་མི་ཚུགས་པས་པ་ལགས། དང་པ་ར་ལྟོ་འདི་བཙུགས། དེ་གི་ཤུལ་མ་ཚོདམ་འདི་ཟ། ཏེ་ཧུབ་ཆ་འདི་འཐུངམ་མས་པ། ཨ་ནི་བཟུམ་ལས་རིམ་འབད་ནི་འདི་གིས་དང་པ་ར་གཞུང་ལྟེ་བ་གིས་འདི་ལས་རིམ་འདི་སྒྲིག་ཚརཝ་ཅིག་དེ་ལས་གཞུང་མིན་ལས་ཚོགས་འདི་ཚུ་འབད། དེ་ལས་ང་བཅས་ར་གི་གཙུག་སྡེ་འདི་ཚུ་གིས་འབད་འབད་འབད་ང་ལས་ལས་རིམ་ཤར་སྦེ་ར་འོང་སྟེ་ཡོད། དེ་འབདཝ་ད་ལས་རིམ་འདི་རུང་མར་ལས་ཀྱི་རང་སར་འབྲེལ་བ་ཡོད་མི་མི་ངོམ་དང་གཙུག་སྡེ་འདི་ཚུ་གིས་སྦེ་ཡར་ལྷན་རྒྱས་གཞུང་ཚོགས་ནང་བཙུགས་དགོ་པས་ལགས། ལྷན་རྒྱས་གཞུང་ཚོགས་ནང་ལྷོད་མི་ཚུ་འདི་ང་བཅས་ཀྱིས་ཤར་ར་ཤར་ཐོབ་ཐང་ར་ཡོད་པ་ལགས། ཏེ་འདི་ཨ་ནི་འབད་ནི་འདི་གིས་ད་ལྟོ་ཏེ་དུམ་གྲ་རེ་ཐུགས་ལུ་ཏེ་ཚ་གྱང་རེ་ཡོད་དོགས་པ་རེ་ཡོད་པ་ཅིན་ཐུགས་ལུ་ཚ་གྱང་བཞེས་མི་དགོ་ཟེར་ཞུ་ནི་སྦེ། ཏེ་མར་ལས་ང་བཅས་འབད་ས་ལྷོད་མི་འདི་ཚུ་ག་ར་ཤར་ར་ཤར་ར་ང་བཅས་ཀྱིས་དེ་ལུ་རྒྱབ་སྐྱོར་ཕུལ་ཏེ་ར་ཡོད་ཟེར་ལགས། ལགས། མ་པ་མི་རྗེ་ད་ད་རིས་ང་བཅས་ཀྱི་བསྟུན་གྲོས་འདི་ཚུ་ག་ར་ནཱ་ཁས་བླངས་གུ་གཞི་བཞག་སྟེ་འབད་བ་ཅིན་ཏེ་ཞུ་མི་ཚར་ནི་མས་ལགས། ཨིན་ཏེ་འབད་ཞུ་རུང་མི་རྗེ་གིས་ད་ཅི་ང་ར་གིས་དྲི་བ་ཅིག་ཞུ་བའི་སྐབས་སུ་ཏེ་ག་ར་མདོར་བསྡུས་བསྡུས་སྦེ་ཏེ་གསུང་གནང་མི་ལུ་བཀའ་དྲིན་ཆེ། ད་ཅི་མཇུག་ར་ང་རའི་ཁ་ཐུག་ལས་ནཱ་ལུ་སྐར་མ་གཅིག་དེ་ཅིག་གོ་སྐབས་ཀྱི་དྲི་བ་ཞུ་དགོ་ནི་མས། ད་ཏེ་ད་ང་བཅས་ར་སླབ་སྲོལ་ལས་འབད་རུང་ལགས། ཟས་འདི་ཨ་མའི་ཟ་བ་ཅིན་ཞིམ་ཤོས་འདྲ། དེ་ལས་ཁུ་འདི་ཨ་པའི་འབག་པ་ཅིན་ཡང་ཡང་འདྲ་ཟེར། ཏེ་མ་ང་བཅས་ར་ག་ར་ཏེ་ད་ནཱ་གི་དབུ་ཁྲིད་མཛད་དེ་ཡོད་པའི་གི་ད་ཏེ་འབྲུག་མཉམ་རུབ་ཚོགས་པའི་གཞུང་ཟེར་མ་ཞུ་ཟེར་ནཱ་གིས་གསུངས་ཏེ་ཏེ་ཨིན་ཏེ་འབད་ཞུ་རུང་ཐབས་ར་མིན་འདུག། དེ་སྦེ་ར་ཞུ་དགོ་པས་ལགས། ད་ཏེ་ཞུ་སྦེ་འབད་བའི་སྐབས་སུ་ལུ་ ད་ང་བཅས་ར་ག་ར་ཚོགས་ཁང་གི་ཕྱི་འདི་རུ་ཕྱག་ལཱ་གནང་མི་ཚུ་གིས་ཕྱག་ལཱ་མཛད་པའི་སྐབས་སུ་ལུ་གནམ་མེད་ས་མེད་འཇམ་ཏོང་ཏོ་སྦེ་ཚོར་དོ་བཟུམ་གནམ་མེད་ས་མེད་ཡང་ཡང་འདྲཝ་སྦེ་ཚོར་བས་སྨོ་ཤིག་ལགས། ད་ད་རེས་ནཱ་བུ་ཟས་བཞེས་མི་གི་འགན་ཁུར་ཡང་ནཱ་གིས་བསྣམས། ཁུ་བསྣམས་མི་གི་འགན་ཁུར་ཡང་ནཱ་གིས་བསྣམས་སྦེ་འབདཝ་ད་ལུ་ག་དེ་སྦེ་ཚོརཝ་མས་གོ་ལགས། ཡང་ཅིག་ཅིག་ལགས། ལགས་མ་པ་འདི་རུང་མི་སེར་ལུ་ང་བཅས་ཀྱིས་འབད་མི་འདི་གིས་མི་སེར་གནམ་མེད་ས་མེད་ཐུགས་དགྱེས་མ་ཚུགསཔ་ཨིན་མས་མནོ་ཅིག་བ་སེམས་འགྱོ་མ་ཚུགས་མི་འདི་ཏེ་སངས་མ་རྒྱས་པའི་སེམས་ཨིན། འདི་ང་བཅས་ཀྱི་འཇིག་རྟེན་མི་ནག་པའི་རང་བཞིན་ཨིན་ལགས། འདི་ཁྱད་ར་མེད་ཟེར་ཞུ་ནི་སྦེ། ང་བཅས་ཀྱིས་ས་ལང་སྟེ་གི་སྦེ་ས་ས་དི་དི་སྦེ་ག་དེམ་ཅིག་འབད་རུང་ར་ཨའོ་དེ་ར་འདི་ཨིན་མས་སྨ་རེ་མནོ་ཅིག་བཏང་མ་ཚུགས་མི་འདི་ཏེ་ང་བཅས་ལུ་མི་དགའ་ཡང་མེད། མི་སེར་གྱི་འཛོལ་བ་ཡང་མེད་མས་ཟེར་ཞུ་ནི་སྦེ། ཡར་ལྷོདཔ་ད་གི་ལཱ་འབདཝ་ད་ལུ་ང་བཅས་ལུ་མནོ་བསམ་བཏང་ཐངས་འགྱུར་ཡི་ག་ཟེར་བ་ཅིན་མནོ་བསམ་བཏང་ཐངས་ཤིག་གི་ཅིག་ར་མ་འགྱུར་ཟེར་ཞུ་ནི་སྦེ་ལགས། ཏེ་རྒྱལ་ཁབ་ཀྱི་དོན་ལུ་ར་འབད་དགོ་ཟེར། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་ཟེར་མི་འདི་གུ་དམིགས་ཡུལ་བསྐྱེད་དེ་ར་ཏེ་ང་བཅས་ལཱ་དེ་སྦེ་འབད་དོ་ཞུ་ནི་སྦེ། ད་སྲིད་ཀྱི་དབང་དུ་བཏང་སྟེ་གི་སྦེ་ལེགས་ཤོམ་འབདཝ་འདི་སོབ། བློ་ཨིན་པས་སླབ་མི་འདི་མེནམ་བཟོ། བར་ན་དཀྲུག་ཡར་གྱི་མར་མར་གྱི་ཕར་སྦེ་བཟོ་ནི་འདི་ཨ་ནི་ལུ་ཨ་ཙི་ཙི་ཤུགས་ཐལ་སོང་པ་ཅིན་ཏེ་ང་བཅས་ལུ་ར་འདི་ཏེ་ངལ་འཚོ་གུ་གི་པུས་མོ་གུ་གི་ངལ་འཚོ་སླབ་དོ་བཟུམ་མས། ད་རིས་ཡོད་ནངས་པ་མེད་པ་འདི་འོང་། རྒྱལ་ཁབ་ལུ་འབད་བ་ཅིན་གནམ་མེད་ས་མེད་གནོད་ནི་མས་ཟེར་མི་ཅིག་ཏེ་ང་ར་ཚ་གྱང་འདི་ད་རེས་གཞུང་སྐྱོང་གི་གོ་སྐབས་ཐོབ་ནི་འདི་གིས་མེན་ལགས། ཧེ་མ་ལས་ར་ཏེ་གོ་སྐབས་ཅིག་ཨ་ནི་ཅིག་ཉེན་ཁ་ཅིག་འདུག་ཟེར་མི་ཅིག་ཨ་ནི་སྦེ་ཏེ་ཚོར་སྣང་དེ་སྦེ་འོང་ཡི་ཟེར་ཞུ་ནི་སྦེ། ལགས་ལགས། མི་རྗེ་ལགས་སོ་བཀའ་དྲིན་ཆེ་ལགས། མ་པ་ང་བཅས་ཀྱིས་ད་ང་ར་གིས་དྲི་བ་ཞུ་མི་རྗེ་གིས་ཏེ་ད་གསལ་དགོཔ་བཅའ་དགོཔ་ལེ་ཤ་ར་ཡོད་དོ་འོང་། ཨིན་རུང་ཞུ་ད་རེས་ཀྱི་ང་བཅས་ཀྱི་དུས་ཚོད་དེམ་ཅིག་ཚང་སོང་ནུག། ཏེ་ད་ཞལ་གྱིས་བཞེས་པ་ཅིན་ཏེ་ད་མ་ང་བཅས་ཀྱིས་གནས་ཚུལ་གྱི་ཤུལ་ལས་ཏེ་གོ་སྐབས་ཕུལ་གེ། ཏེ་ག་དེམ་ཅིག་སྦེ་མི་རྗེ་ཐུགས་མ་ཁོམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ལོག་ཤུལ་ལས་གོ་སྐབས་ཞུ་གེ་ཞུ་ནི་ལགས། ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་བཀའ་དྲིན་ཆེ་ཞུ་གེ།